རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེ་ལྷ་ཁང་གི་ནང་ལུ་ཏེ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ཏེ་ད་རིས་གྲོལ་ཡོད་མི་སྒྲུབ་ཆེན་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཡང་སྤྱི་ལོ་2017ལུ་སྐྱབས་རྗེ་རིན་པོ་ཆེ་གིས་འགོ་བཙུགས་གནང་གནངམ་ཨིན་མས། དེ་ལས་ཚུར་སྒྲུབ་ཆེན་འདི་ལོ་ལྟར་བཞིན་དུ་ར་གནང་ནི་འགོ་བཙུགས་ནུག། འབྲུག་རྒྱལ་ཁབ་ཀྱིས་གཙོས་པའི་གི་འཛམ་གླིང་ཡོངས་ཞི་བདེ་འབྱུང་ཐབས་དང་དཔལ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་འབངས་མི་སེར་ཡོངས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྦེ་གཞི་བཙུགས་མཛད་གནང་ནུག་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་ཟེར་ཞུ་རུང་ལོ་ལྟར་བཞིན་དུ་ཚོགས་ནི་སྦེ་གི་ལས་རིམ་ཡོད་ཟེར་ཞུ་ནི་ལགས། ང་བཅས་ད་རིས་བཟུམ་ཅིག་འབད་བ་ཅིན་ཐེངས་བདུན་པ་ཨིན་མས་ལགས། ད་རིས་ཐེངས་བདུན་པ་འདི་གི་ཚོགས་བཞུགས་ཚོགས་དབུ་འདི་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་གི་སྐུ་ཚབ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་མཛད་གནང་སྟེ་ཡོད་ལགས། ཏེ་སྒྲུབ་ཆེན་ནང་ལུ་འཛོམས་མི་ཚུ་གིས་ཁོང་ཆ་ཁྱབ་སྒྲུབ་ཆེན་ནང་གྲལ་ཁར་གཏོགས་ཚུགས་མི་ལུ་སྐལ་བ་བཟང་ནུག་ཟེར་བཤད་ཅི། སེམས་དགའ་ཡི་ལགས། ད་ང་བཅས་ཨ་རྟག་ར་ད་ནཱ་འོང་ནི་སྦེ་ར་འོང་པས་ལགས། ད་ང་བཅས་ར་ག་ཏེ་ར་འབད་རུང་ཕར་རྒྱལ་དུ་འབད་རུང་ནཱ་འབད་རུང་འོང་ནི་སྦེ་ར་འོང་པས། སེམས་དགའ་བ་མིན་འདུག། ད་ཕར་ང་བཅས་ཀ་ང་བཅས་ར་གཡུས་ཁ་ལུ་གཉེན་ཉེ་སྦེ་གཉེན་ཉེ་སོང་པས་ལགས། ཟླཝ་ཟླཝ་མ་ནང་ལུ་འགོ་འདི་མི་ནི་གི་ཟླཝ་བདུན་པ་དྲུག་དྲུག་འོང་ནི་ར་ཨིན། ད་རེས་ནཱ་ཕར་ཏོ་ད་ག་ཏེ་གུ་ཏེ་སྨོན་ལམ་ཆེན་བཏབ་ལགས། ད་ང་བཅས་གནམ་མེད་ས་མེད་ས་ལགས། ང་བཅས་ར་གཡུས་ཁ་ལུ་མར་ལུ་ཏེ་འབད་ས་ཅིག་རེ་ད་འོང་ནི་སྦེ་ད་བུ་གཞི་ཐམས་ཅད་བུ་ང་བཙོང་ཁྱིག་འོང་ནི་སྦེ་ར་འོང་དོ་ལགས། ཨ་ནེམ་ཅིག་འགོ་འདྲེན་འཐབ་སྦེ་ཨ་ནེམ་ཅིག་བཙུགས་གནངམ་ད་ལུ་ང་བཅས་མི་སེར་མཐའ་ཟུར་གྱི་མི་སེར་ལུ་གནམ་མེད་ས་མེད་ཕན་པ་འདུག་ལགས། འཕགས་པ་སྤྱན་རས་གཟིགས་ཀྱི་གོ་མ་གང་ལས་ཏེ་འགྲོ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལས་མེན་ལགས། དཀར་པོའི་ལམ་ཤི་རུང་རང་གི་ལམ་གསོན་རུང་རང་གི་རྐྱེན་དང་བར་ཆད་བཟློག་ཚུགས་པས་ལགས། ད་རེས་འདི་བླམ་ང་བཅས་ར་ཡར་ལས་མར་ཐིམ་ཕུག་ལས་རྡོ་རྗེ་སློབ་དཔོན་བྱོན། མི་སེར་ཡོངས་ཀྱི་རྐྱེན་དང་བར་ཆད་སེལ། ས་ཁ་གི་སྦུབ་ཇོ་མོ་ལས་འགོ་བཟུང་སྟེ་གི་ལམ་བཟང་། རིན་ཆེན་རྩེ་ལྷ་ཁང་འདི་ཡང་སྤྱི་ལོ་2011ལུ་ས་ཡོམ་གྱི་གནོད་སྐྱོན་རྐྱབ་ཡོདཔ་ལས་ལོག་གསརཔ་བཞེངས་ཏེ་སྤྱི་ལོ་2016ལུ་སྐྱབས་རྗེ་རིན་པོ་ཆེ་གིས་རབ་གནས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་མར་ས་ལ་རྒེད་འོག་སྐྱེལ་ཐང་དང་མཚོ་གླིང་མཁར་སྤྱི་འོག་གི་ནང་ལུ་ཏེ་ཨ་ལན་ཅི་གི་ལཱ་འབད་མི་ཚུ་ཨ་ལན་ཅི་སྐམ་སྟེ་སྦེ་ཤི་དོ་ཡོད་མི་ལུ་བརྟེན་ཏེ་དབུགས་སྐམ་སྟེ་འདུག། ཏེ་སྤྱི་འོག་དེ་ནང་གི་མི་ཚུ་གིས་སླབ་མི་ནང་ཨ་ལན་ཅི་འདི་ཁོང་གི་དངུལ་ཐོག་གཙོ་བོ་ཅིག་འབདཝ་ལས་ཏེ་ད་ལས་ཕར་འོང་འབབ་ག་དེ་སྦེ་བཟོ་ཚུགས་ག་ཚ་གྱང་ཡོདཔ་སྦེ་བཤད་ཅི། ན་ཧིང་མཚོ་གླིང་ཁ་གཡུས་ཚན་ནང་ལས་ཟླ་བ་བསྟན་འཛིན་གྱིས་ཨ་ལན་ཅི་བཙོང་སྟེ་དངུལ་ཀྲམ་50000དེ་ཅིག་བཟོ་ཚུགས་ཡོདཔ་ཨིན་མས། ཨིན་རུང་དུས་ཅི་ཁོ་གི་ས་གཞི་ཨེ་ཀར་1དེ་ཅིག་ནང་ཡོད་མི་ཨ་ལན་ཅི་ཚུ་ནད་གཞི་གིས་ཤི་དོ་ཡོད་མི་ལུ་བརྟེན་དབུགས་སྐམ་སྟེ་ཡོདཔ་སྦེ་བཤད་ཅི། གིན་ཨ་ལན་ཅི་གི་ཤིང་ཚུ་སུ་གིས་བཅོམ་དོ་ཡོདཔ་མ་ཚད་ཁྲེ་ཁྲེ་འབུབ་ཀྱིས་མེདཔ་བཏང་མས། ཏེ་ང་བཅས་ཀྱི་ཨ་ལན་ཅི་འདི་གོང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་ལཱ་འབད་ནི་འགོ་བཙུགས་ཏེ་ཡོད་རུང་ད་ཤིང་ཚུ་ཤི་སྟེ། ཧེ་མ་ར་ཨ་ལན་ཅི་གི་འདབ་མ་ཚུ་སྐམ་ནི་འགོ་བཙུགས་པའི་ཤུལ་དེ་ལས་ཤིང་ཚུ་ཤིཝ་མས། དེ་འབད་ནི་དེ་གིས་གྲུབ་འབྲས་ཡང་མིན་འདུག། ཏེ་ད་རེས་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་1000ཐོབ་དོ་ཡོད་རུང་ང་བཅས་ལུ་ཨ་ལན་ཅི་བཙོང་ནི་ར་མེད། ཨ་ལན་ཅི་འདི་ཧེ་མ་ར་འདབ་མ་སྐམ་སྟེ་དེ་ལས་ཤི་ནི་འགོ་བཙུགསཔ་མས། ཏེ་ན་ཧིང་ང་གིས་ཨ་ལན་ཅི་ཀེ་ཇི་120དེ་ཅིག་བཏོན་ཚུགས་ཏེ་ཡོདཔ་མ་ཚད་འོང་འབབ་ཡང་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་ཅི། ཨིན་རུང་དུས་ཅི་ག་ར་སྐམ་སོངམ་ལས་ག་དེམ་ཅིག་ཐོན་འོང་ག་སླབ་མི་ཤེས་པས། ང་གིས་བལྟ་བ་ཅིན་ཀེ་ཇི་20དེ་ཅིག་ཡང་ཐོན་ཚུགས་མི་ཚུགས་མི་ཤེས་པས། ཏེ་མར་ས་ལ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་ཨ་ལན་ཅི་གུ་རའི་ཛོམ་རོཊ་ཟེར་མི་ནད་གཞི་འདི་གིས་གནོད་པ་རྐྱབ་སྟེ་འདུག་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་གཡུས་ཁའི་མི་ཚུ་གིས་ཁོ་དང་བསྟུན་གྲོས་ག་ནི་ཡང་མེད་པར་ནད་གཞི་ཡོད་པའི་ལྕངམ་ཚུ་འབག་སྟེ་བཙུགས་ནུག་ཟེར་བཤད་ཅི། དེ་མ་ཚད་ཨ་ལན་ཅི་གི་ལཱ་འབད་སའི་ས་གོ་མང་ཤོས་ཅིག་ར་ཁོང་ར་སྡོད་སའི་ས་གོ་ནང་ལས་ལམ་ཐག་རིང་ས་ལུ་འབདཝ་ལས་ནད་གཞི་འདི་ཐོབ་ཡོདཔ་ཨིནམ་དེ་འཕྲོ་ལས་མི་ཤེས་པས་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཨ་ལན་ཅི་གི་ལྕངམ་ཚུ་འབག་མ་འོང་པའི་ཧེ་མ་ཁོང་དང་གཅིག་ཁར་འབྲེལ་བ་འཐབ་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རེས་རྒྱལ་ས་ལུ་ཏེ་སྐྱེས་ལོ་31ལང་མི་ཚེ་སྒྲུབ་རྡོ་རྗེ་འདི་གསར་སྤང་རྫོང་ཁག་ཤོམ་སྤང་ཁ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་འདེམས་ངོ་འདི་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་གི་ནང་ལས་སྲིད་དོན་ཚན་རིག་དང་སྤྱི་སྙོམས་རིག་པའི་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ཨིན་པས། སྲིད་ཚོགས་ནང་མ་འཛུལ་ཧེ་མ་ཁོ་གིས་Youth Advocacy Network ཟེར་མི་ཚོགས་པ་འདི་འགོ་བཙུགས་ཡོདཔ་མ་ཚད་ལོ་གསུམ་གྱི་རིང་མི་སྡེ་ལས་ཚོགས་ཚུ་ནང་ལུ་ལཱ་འབད་ནུག། ཏེ་འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་36གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཏེ་འདེམས་ངོ་གཞན་མི་11འདི་སྤྱི་ཚོགས་གསུམ་པའི་འཐུས་མི་སྦེ་ཕྱག་ཞུ་མི་ཚུ་འོང་ནི་ཨིན་པས། ཏེ་སྤྱི་ཚོགས་གསུམ་པའི་གི་ནང་ལུ་འབྲུག་ཕུན་སུམ་ཚོགས་པའི་འཐུས་མི་14ཡོད་ས་ལས་བཀྲ་ཤིས་སྒང་གི་བཀང་ལུང་བསམ་མཁར་ཨུ་ཟོ་རོང་དང་ཝམ་རོང་འདེམས་ཁོངས་ཏེ་དེ་ལས་བཀྲ་ཤིས་གཡང་རྩེ་གི་བུམ་སྡེ་གླིང་འཇམ་མཁར་གྱི་འདེམས་ཁོངས་ཀྱི་ཏེ་འཐུས་མི་ཚུ་གིས་བཙག་འཐུ་གི་ནང་ལུ་ལོག་དོ་འགྲན་མི་འབད་ནི་སྦེ་ཐག་བཅད་ནུག། ཁ་ཙ་ཕྱི་རུ་རྒྱ་གར་ཨན་དྷྲ་པར་དེཤ་མངའ་སྡེ་གི་ཏེ་བི་ཛི་ན་ག་རམ་ལུ་རེ་ལི་གཉིས་ཐུག་རྐྱེན་བྱུང་མི་ནང་ལུ་མི་13དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་འབད་མི་དང་འཁྲིལ་བ་ཅིན་རེ་ལི་ཐུག་རྐྱེན་བྱུང་ས་གི་ས་གོ་ནང་སྲོག་སྐྱབས་ཀྱི་ལཱ་འབད་མི་ཚུ་བཙུགས་ཏེ་ཡོདཔ་མ་ཚད་ཏེ་ས་གོ་སེལ་ནི་གི་ལཱ་འབད་མི་ཡང་མི་100ལས་བཅད་དེ་བཙུགས་ཏེ་ཡོདཔ་ཨིན་མས། བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལཝ་ད་རྒྱ་གར་ལྷོ་ཕྱོགས་ཁ་ཐུག་ལུ་རེ་ལི་གཉིས་ཐུག་རྐྱེན་བྱུང་མི་གི་འགོ་ཐོག་ཞིབ་དཔྱད་སྙན་ཞུ་ནང་རེ་ལི་གཉིས་པོ་འདི་མི་གིས་འཛོལ་བ་ལུ་བརྟེན་ཐུག་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་བློན་ཆེན་གྱིས་རེ་ལི་ཐུག་རྐྱེན་ནང་སྟབས་མ་བདེཝ་བྱུང་མི་ཚུ་ལུ་མྱ་ངན་གྱི་ཐུགས་གསོ་ཕུལ་ཡོདཔ་མ་ཚད་ཐུག་རྐྱེན་དེ་གི་སྐོར་ལས་རེ་ལི་གི་འགོ་དཔོན་དང་གཅིག་ཁར་འབྲེལ་བ་འཐབ་འོང་ཟེར་གསུངས་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་འབད་མི་ནང་རེ་ལི་གཅིག་ལམ་ཁར་གློག་ཐག་ཡོད་མི་ལུ་བརྟེན་བཀག་སྡོད་པའི་སྐབས་རྒྱབ་ཁ་ལས་འོང་མི་རེ་ལི་དེ་གིས་བརྡུང་བཏབ་ཨིན་མས། དེ་གིས་སྦེ་ཐུག་རྐྱེན་བྱུང་སའི་ས་གོ་ནང་དྲུང་འཚོ་དང་སྨན་གཡོགཔ་དེ་ལས་སྲོག་སྐྱབས་ཀྱི་ལཱ་འབད་མི་100ལས་བཅད་དེ་བཙུགས་ནུག། ཏེ་ཤར་ཕྱོགས་རེ་ལི་གི་མི་མང་མཐུན་འབྲེལ་གཙོ་འཛིན་འགོ་དཔོན་གྱིས་སླབ་མི་ནང་རེ་ལི་གཉིས་པོ་དེ་ཐུག་རྐྱེན་བྱུང་བའི་ཤུལ་གཞན་མི་རེ་ལི་33རྒྱུན་འགྲུལ་འཐབ་ནི་ཆ་མེད་བཏང་ཡོདཔ་མ་ཚད་རེ་ལི་22ཡང་རེ་ལི་གི་ལམ་གཞན་མི་ནང་ལས་བཏང་ཡི་ཟེར་བཤད་ཅི། དེ་དང་གཅིག་ཁར་རེ་ལི་ལས་སྡེ་གི་འགོ་དཔོན་ཚུ་གིས་སླབ་མི་ནང་རེ་ལི་ཐུག་རྐྱེན་ལུ་བརྟེན་ལམ་མེདཔ་བཏང་མི་ཚུ་ད་རེས་ཕྱི་རུ་ཁམས་ཅིག་ཁ་ལས་ལོག་བཟོ་སྟེ་རེ་ལི་ཚུ་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འཛམ་གླིང་ནང་རེ་ལི་གི་ཞབས་ཏོག་སྦོམ་ཤོས་ཅིག་རྒྱ་གར་ལུ་ཡོད་དེ་འབད་རུང་རེ་ལི་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ལས་ཏེ་རྒྱལ་ཁབ་ཀྱི་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་ཚེས་18ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་སྦེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་རྒྱུ་ནོར་ཕྱི་ཁར་བཏང་ནི་དང་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུག་བརྡབ་ནི་ཚུ་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་9པའི་ཚེས་19ཏེ་གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་སྦེ་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་རྒྱུ་ནོར་ཕྱི་ཁར་བཏང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་བཟུང་སྟེ་ལོ་ལྟར་དགེ་སློང་མ་པདྨ་གི་སྨྱུང་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད RUBIMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་33652གསུམ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་གི་ཨ་ནི་གི་འདུག། ཨ་ནི་བཟུམ་ཅིག་ནི་འདི་འདུག་པ། ཅིམ་ཅིག་གི་འདུག་མས། མང་པོ་འདུག། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ད་ཨ་མ་ཐོན་པ་དེ་འདུག་གོ་ཤིག། ད་ཨ་མ་སྐྱིན་བྱིན་གྱི་པ་དེ་འདུག། ཨ་མ་སྐྱིན་བྱིན་གྱི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བཏུབ་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རིས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་མེད་དེ་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངམ་མས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་འདི་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མར་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མར་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིསི། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕྲེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིསི་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ་བྲོ་ཀེཊ་ལོ་བྲོ་ཀཊ་ལོ་ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20་དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100་ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100་ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200 300འི་བར་ན་འདུག་ཟེར་མས་ལགས། ཏེ་200 300་དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230་ལྷགཔ་ཅིག་འདུག་ཟེར་མས། ལ་ལུ་290་དེ་ཅིག་འདུག་ཟེར་མས། ལ་ལུ་300་ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200 300་གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་source language ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་target language ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གི་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། འདི་ཚུ་ཐོ་བཀོད་དང་འདི་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གི་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། འདི་གི་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིན་ན་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་མཛོ་སྐྱིད་འདི་ཚུ་ཏེ་དང་ཕུ་སྦེ་མཛོ་སྐྱིད་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོ་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིན་ན་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་བི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱངས་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་ དག་པ་ཅིག་འདི་ཏེ་སྐུ་མཚམས་ནང་ཨ་ནེ་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ཟེར་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ཚུ་ལུ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ད་ལྟོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས། གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མང་ཅིག་114མས། དེ་ཕར་དཔག་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་གཞི་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མེན་མ་གཏོགས་ཅིག་འབད་རུང་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ནང་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་1629དེ་ཅིག་ནང་ཨིན་མས་ལགས། ལགས། 27ནང་ལུ། དེ་སྔ་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གི་གི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་ལགས། དང་དེ་ལས་ལགས། ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་དར་ནུག་པ། ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་ཏེ་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་8དེ་ཅིག་ནཱ་བཞུགས་དོ་ནུག། ལགས། ད་ཨ་ནི་བཞུགསཔ་ད་ཁོ་ར་ཡང་མར་ལས་མ་པ་ཧིན་དི་ཁ་ཤས་མི་དང་ཨ་ནི་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ལགས། གུ་གེ་གི་ ད་ཨ་ནི་རྒྱལ་ས་རྩ་བྲང་ཟེར་མི་འདི་ད་ནཱ་ལུ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་པ་བོད་སྐད་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་བྱིན་ཟེར། ཏེ་ཨ་ནི་རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་ཏེ་ཟླ་ངོ་བརྒྱད་བཞུགས་ད་ནུག་པ་ལགས། ཡང་ཚུ་ག་ར་ཏེ་ད་སྐད་སྒྱུར་གྱི་ ལགས་སོ་ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལས་འབད་ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད་ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་ད་སྒྲ་ཀ་ལ་པ་དང་ཙནྡྲ་པ་བཟུམ་སྦེ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལྟ་སྦེ་བལྟ་དགོ་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབ་མ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར་མི། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབ་མ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབ་མ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབ་མ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་ཀྱིས་དྲི་མ་ཟ་ཞུན་ཁ་གིས་ཞུ་མ་ཟ་བའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་བཀོདཔ་ཅིག་དགོཔ་ཐོན་སོ་ཡི་ཟེར་ལགས། ད་གཅིག་འདི་ང་བཅས་ར་གཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་ལུ་མེད་ལུ་ཟེར་བའི་གི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ས་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་ཅིག་ནང་འདི་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་དེ་ཕར་བསྟན་འགྱུར་ནང་ལས་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བདེ་ནིའི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར་ཝཱ་ར་ཎ་སི་ཟེར་ ད་ཧ་གོ་ནི་དེ་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར་ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་ཚུ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་དང་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ། ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་དཔེ་འདི་ཨ་ནི་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། སོང་། ཏེ་ཨ་ནི་ཚུ་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུ་ཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུ་ཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ཏེ་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིད་ཚིག་སྒྱུར་ཟེར་སླབ་ཨིན། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས་ཟེར། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུ་ཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་ཉམས་སྦེ་ལགས་དཔེ་འདི་ཨ་ནི་སྦེ་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཤོལ་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་འབད་བ་ཅིན་ནཱ་འགྲེལ་པ་རྐྱབ་ད་ར་གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་སྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་སྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་འདུག་མས། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདི་ལུ་ཏེ་ཨ་ནི་ཚུར་གཙོ་བོ་ར་ཚུར་སྟོན་དགོ་པས་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་ སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གི་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེནསི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེནསི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེནསི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེནསི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་ཊིབ་ཊེ་རེནསི་ལེ་ཤཱན་ཟེར། ཨ་ནི་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནིའི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་ཊིབ་ཊེ་རེནསི་ལེ་ཤཱན། ལགས་སོ། གཅིག་འདི་ཊེཀ་ནི་ཀཱལ་ཊེ་རེནསི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེནསི་ལེ་ཤཱན་ཟེར་མི་འདི་དཔེ་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེནསི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གི་སྦེ་བཞགཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ལྟ་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ལྟ་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་སྒོ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་དཔལ་མོ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་RUB IMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་སྤྲད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཅིམ་ཅིག་སྦེ་སྡོད་མི་མང་པོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་འོང་། ད་ཨ་མ་ཐོན་པ་དེ་ལྟ་དགོ་ཤིག། ད་ཨ་མ་སྐྱིན་བྱིན་གྱི་པ་དེ་ལྟ། ཨ་མ་སྐྱིན་བྱིན་གྱི་ལྟ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞིན་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེ་ལྷ་ཁང་གི་ནང་ལུ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ན་ཧིང་ལས་འགོ་བཙུགས་ཏེ་དགེ་ལེགས་ཕུག་ལུང་ཕྱོགས་གསོ་བསྟེན་སྨན་ཁང་གི་ནང་ལུ་ཟས་ཁམས་ཀྱི་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེ་ལྷ་ཁང་གི་ནང་ལུ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ཏེ་ད་རེས་གྲོལ་ཡོད་མི་སྒྲུབ་ཆེན་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཡང་སྤྱི་ལོ་2017ལུ་སྐྱབས་རྗེ་རིན་པོ་ཆེ་གིས་འགོ་བཙུགས་གནང་གནངམ་ཨིན་མས། དེ་ལས་ཚུར་སྒྲུབ་ཆེན་འདི་ལོ་ལྟར་བཞིན་དུ་ར་གནང་ནི་འགོ་བཙུགས་ནུག། འབྲུག་རྒྱལ་ཁབ་ཀྱིས་གཙོས་པའི་གི་འཛམ་གླིང་ཡོངས་ཞི་བདེ་འབྱུང་ཐབས་དང་དཔལ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་འབངས་མི་སེར་ཡོངས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྦེ་གཞི་བཙུགས་མཛད་གནང་ནུག་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་ཟེར་ཞུ་རུང་ལོ་ལྟར་བཞིན་དུ་ཚོགས་ནི་སྦེ་གི་ལས་རིམ་ཡོད་ཟེར་ཞུ་ནི་ལགས། ང་བཅས་ད་རེས་བཟུམ་ཅིག་འབད་བ་ཅིན་ཐེངས་བདུན་པ་ཨིན་མས་ལགས། ད་རེས་ཐེངས་བདུན་པ་འདི་གི་ཚོགས་བཞུགས་ཚོགས་དབུ་འདི་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་གི་སྐུ་ཚབ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་མཛད་གནང་སྟེ་ཡོད་ལགས། ཏེ་སྒྲུབ་ཆེན་ནང་ལུ་འཛོམས་མི་ཚུ་གིས་ཁོང་ཆ་ཁྱབ་སྒྲུབ་ཆེན་ནང་གྲལ་ཁར་གཏོགས་ཚུགས་མི་ལུ་སྐལ་བ་བཟང་ནུག་ཟེར་བཤད་ཅི། སེམས་དགའ་ཡི་ལགས། ད་ང་བཅས་ཨ་རྟག་ར་ད་ནཱ་འོང་ནི་སྦེ་ར་འོང་པས་ལགས། ད་ང་བཅས་ར་ག་ཏེ་ར་འབད་རུང་ཕར་རྒྱལ་དུ་འབད་རུང་ནཱ་འབད་རུང་འོང་ནི་སྦེ་ར་འོང་པས། སེམས་དགའ་བ་མིན་འདུག། དང་ཕུ་ང་བཅས་ཁར་ང་བཅས་རའི་གཡུས་ཁ་ལུ་གཉེན་ཉེ་སྦེ་གཉེན་ཉེ་སོང་པས་ལགས། ཟླཝ་ཟླཝ་མ་ནང་ལུ་གོ་དེ་མི་ནི་གི་ཟླཝ་བདུན་པ་དྲུག་ཏུ་འོང་སྟེ་ར་ཨིན། ད་རེས་ནཱ་ཕར་ཏོ་ད་ག་ཏེ་གུ་ཏེ་སྨོན་ལམ་ཆེན་བཏབ་ལགས། ད་ང་བཅས་གནམ་མེད་ས་མེད་ས་ལགས། ང་བཅས་ར་གཡུས་ཁ་ལས་མར་ལྷོད་དེ་སྦེ་ས་ཆ་རེ་བཏང་ནི་སྦེ་ད་བུ་གཞི་ཐམས་ཅད་བུ་ང་བཙོང་ཁྱིག་ཨ་ནི་སྦེ་ར་འོང་དོ་ལགས། ཨ་ནེམ་ཅིག་འགོ་འདྲེན་འཐབ་སྦེ་ཨ་ནེམ་ཅིག་བཙུགས་གནངམ་ད་ལུ་ང་བཅས་མི་སེར་མཐའ་ཟུར་གྱི་མི་སེར་ལུ་གནམ་མེད་ས་མེད་ཕནམ་འདུག་ལགས། འཕགས་པ་སྤྱན་རས་གཟིགས་ཀྱིས་གོང་མ་གང་ལས་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལས་མེན་ལགས། དཀར་པོའི་ལམ་ཤི་རུང་རང་གི་ལམ་གསོན་རུང་རང་གི་རྐྱེན་དང་བར་ཆད་བཟློག་ཚུགས་པས་ལགས། ད་རེས་འདི་བླམ་ང་བཅས་ར་ཡར་ལས་མར་ཐིམ་ཕུག་ལས་རྡོ་རྗེ་སློབ་དཔོན་བྱོན། མི་སེར་ཡོངས་ཀྱི་རྐྱེན་དང་བར་ཆད་སེལ། ས་ཁ་གི་སྦུབ་ཇོ་མོ་ལས་འགོ་བཟུང་སྟེ་གི་ལམ་བཟང་། རིན་ཆེན་སི་ལྷ་ཁང་འདི་ཡང་སྤྱི་ལོ་2011ལུ་ས་ཡོམ་གྱི་གནོད་སྐྱོན་རྐྱབ་ཡོདཔ་ལས་ལོག་གསརཔ་བཞེངས་ཏེ་སྤྱི་ལོ་2016ལུ་སྐྱབས་རྗེ་རིན་པོ་ཆེ་གིས་རབ་གནས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་མར་ཚ་ལ་རྒེད་འོག་སྐྱབས་ཐང་དང་མཚོ་གླིང་མཁར་སྤྱི་འོག་གི་ནང་ལུ་ཏེ་ཨ་ལན་ཅི་གི་ལཱ་འབད་མི་ཚུ་ཨ་ལན་ཅི་ཚུ་སྐམ་སྟེ་སྦེ་ཤི་དོ་ཡོད་མི་ལུ་བརྟེན་ཏེ་དབུགས་སྐམ་སྟེ་འདུག། ཏེ་སྤྱི་འོག་འདི་ནང་གི་མི་ཚུ་གིས་སླབ་མི་ནང་ཨ་ལན་ཅི་འདི་ཁོང་གི་དངུལ་ཐོག་གཙོ་བོ་ཅིག་འབདཝ་ལས་ཏེ་ད་ལས་ཕར་འོང་འབབ་ག་དེ་སྦེ་བཟོ་ཚུགས་འོང་ག་ཚ་གྱང་ཡོདཔ་སྦེ་བཤད་ཅི། ན་ཧིང་མཚོ་གླིང་ཁ་གཡུས་ཚན་ནང་ལས་ཟླ་བ་བསྟན་འཛིན་གྱིས་ཨ་ལན་ཅི་བཙོང་སྟེ་དངུལ་ཀྲམ་50000དེ་ཅིག་བཟོ་ཚུགས་ཡོདཔ་ཨིན་མས། ཨིན་རུང་དུས་ཅི་ཁོ་གི་ས་གཞི་ཨེ་ཀར་1དེ་ཅིག་ནང་ཡོད་མི་ཨ་ལན་ཅི་ཚུ་ནད་གཞི་གིས་ཤི་དོ་ཡོད་མི་ལུ་བརྟེན་དབུགས་སྐམ་སྟེ་ཡོདཔ་སྦེ་བཤད་ཅི། གིན་ཨ་ལན་ཅི་གི་ཤིང་ཚུ་སུད་ཀྱིས་བཅོམ་དོ་ཡོདཔ་མ་ཚད་འཕྲལ་འཕྲལ་འབུབ་ཀྱིས་མེདཔ་བཏངམ་མས། ཏེ་ང་བཅས་ཀྱིས་ཨ་ལན་ཅི་འདི་གོང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་ལཱ་འབད་ནི་འགོ་བཙུགས་ཏེ་ཡོད་རུང་ད་ཤིང་ཚུ་ཤི་སྟེ། ཧེ་མ་ར་ཨ་ལན་ཅི་གི་འདབ་མ་ཚུ་སྐམ་ནི་འགོ་བཙུགས་པའི་ཤུལ་དེ་ལས་ཤིང་ཚུ་ཤིཝ་མས། དེ་འབད་ནི་དེ་གིས་གྲུབ་འབྲས་ཡང་མིན་འདུག། ཏེ་ད་རེས་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་1000ཐོབ་དོ་ཡོད་རུང་ང་བཅས་ལུ་ཨ་ལན་ཅི་བཙོང་ནི་ར་མེད། ཨ་ལན་ཅི་འདི་ཧེ་མ་ར་འདབ་མ་སྐམ་སྟེ་དེ་ལས་ཤི་ནི་འགོ་བཙུགསཔ་མས། ཏེ་ན་ཧིང་ང་གིས་ཨ་ལན་ཅི་ཀེ་ཇི་120དེ་ཅིག་བཏོན་ཚུགས་ཏེ་ཡོདཔ་མ་ཚད་འོང་འབབ་ཡང་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་ཅི། ཨིན་རུང་དུས་ཅི་ག་ར་སྐམ་སོངམ་ལས་ག་དེམ་ཅིག་ཐོན་འོང་ག་སླབ་མི་ཤེས་པས། ང་གིས་བལྟ་བ་ཅིན་ཀེ་ཇི་20དེ་ཅིག་ཡང་ཐོན་ཚུགས་མི་ཚུགས་མི་ཤེས་པས། ཏེ་མར་ཚ་ལ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་ཨ་ལན་ཅི་གུ་རའི་ཛོམ་རོཊ་ཟེར་མི་ནད་གཞི་འདི་གིས་གནོད་པ་རྐྱབ་སྟེ་འདུག་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་གཡུས་ཁའི་མི་ཚུ་གིས་ཁོ་དང་བསྟུན་གྲོས་ག་ནི་ཡང་མེད་པར་ནད་གཞི་ཡོད་པའི་ལྕངམ་ཚུ་འབག་སྟེ་བཙུགས་ནུག་ཟེར་བཤད་ཅི། དེ་མ་ཚད་ཨ་ལན་ཅི་གི་ལཱ་འབད་སའི་ས་གོ་མང་ཤོས་ཅིག་ར་ཁོང་ར་སྡོད་སའི་ས་གོ་ནང་ལས་ལམ་ཐག་རིང་ས་ལུ་འབདཝ་ལས་ནད་གཞི་འདི་ཐོབ་ཡོདཔ་ཨིནམ་དེ་འཕྲོ་ལས་མི་ཤེས་པས་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཨ་ལན་ཅི་གི་ལྕངམ་ཚུ་འབག་མ་འོང་པའི་ཧེ་མ་ཁོང་དང་གཅིག་ཁར་འབྲེལ་བ་འཐབ་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ན་ཧིང་ལས་འགོ་བཙུགས་དགེ་ལེགས་ཕུག་ལུང་ཕྱོགས་གསོ་བསྟེན་སྨན་ཁང་གི་ནང་ལུ་གཟེར་ཁམས་ཀྱི་ནད་གཞི་ཐོན་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་ན་ཧིང་སྤྱི་ཟླ་10པ་ལས་ད་རེས་ཚུན་ཚོད་ལུ་ཏེ་སྨན་ཁང་འདི་ནང་གཟེར་ཁམས་ཀྱི་ནད་གཞི་ཐོན་མི་45ཐོ་བཀོད་འབད་ནུག། དྲུང་འཚོ་ཚུ་གིས་འབད་བ་ཅིན་ཏེ་མི་ཚུ་གིས་ནད་གཞི་འདི་གི་སྐོར་ལས་ཧ་མ་གོ་བར་སྨན་ཁང་ནང་ལུ་ཕྱིསཔ་ད་འོངམ་མས་ཟེར་བཤད་ཅི། ཏེ་ད་རུང་གཟེར་ཁམས་བཀག་ནི་དང་འཕྲོད་བསྟེན་དང་ལྡན་པའི་མི་ཚེ་གི་དོན་ལུ་གོ་བརྡ་སྤེལ་ནི་གི་དོན་ལུ་ཁ་ཙ་འཛམ་གླིང་གཟེར་ཁམས་ནད་ཀྱི་ཏེ་ཉིནམ་འདི་སྨན་ཁང་འདི་ནང་ལུ་བརྩི་སྲུང་འབད་ནུག། ལུང་ཕྱོགས་གསོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་འབད་བ་ཅིན་གཟེར་ཁམས་ཀྱི་ནད་གཞི་ཐོབ་མི་ཚུ་གཟེར་ཁམས་ཐོབ་ཅི་དེ་འཕྲལ་ལས་སྨན་ཁང་ནང་མི་འོང་པས་ཟེར་ཨིན་མས། ཏེ་དྲུང་འཚོ་ཚུ་དང་འཁྲིལ་བ་ཅིན་སྨན་བཅོས་དུས་ཚོད་ཁར་འབད་མ་ཚུགས་པ་ཅིན་ཤི་ནི་དང་ཡང་ཅིན་དབང་པོ་སྐྱོན་ཅན་སྦེ་འགྱོ་འོང་ཟེར་ཨིན་མས། སྨན་ཁང་འདི་ནང་འོང་མི་གཟེར་ཁམས་ཀྱི་ནད་གཞི་ཐོབ་མི་ཚུ་ཡང་སྐྱེས་ལོ་36ལས་90གི་བར་ན་འབད་མི་ཚུ་ཨིནམ་ད་ནདཔ་མང་ཤོས་ཅིག་ར་མི་རྒན་ཤོས་ཚུ་ཨིནམ་སྦེ་བཤད་ཅི། ཁོང་གི་གཡུས་ཁ་ལས་སྡོད་མི་མི་འདི་ཚུ་གིས་ཧ་མི་གོ། ཁོང་གིས་ཨ་ནི་བཟུམ་ཅིག་སྦེ་སི་ཊོག་གི་ཨ་ནི་སིམ་ཊོམསི་འོངམ་ད་ཏེ་ཁོང་གིས་ཨ་ནི་རིམ་གྲོ་རེ་འབད། དེ་ལས་འབདན་པའོ་རེ་འབད། ཨ་ནི་འབདཝ་ད་ཏེ་ཡུན་རིངམོ་འགོརཝ་མས་པ་ལགས། སྨན་ཁང་ནང་ཕྲང་ཕྲང་མི་འོང་མས། ཏེ་སྨན་ཁང་ནང་ཨ་ནི་ཐོབ་ཅི་སིམ་ཊོམ་ཐོབ་ཅི་སྨན་ཁང་ནང་ཏེ་དུས་ཚོད་ལས་ར་ང་བཅས་དཔེར་ན་དགེ་ལེགས་ཕུག་ནང་འབད་བ་ཅིན་ང་བཅས་ཀྱིས་ཨ་ནི་སི་ཊི་སི་ཀེན་ཡོད། སི་ཊི་སི་ཀེན་ཅིག་འབད་འབད་དེ་ལས་འབདན་བྲེན་གྱི་སི་ཊི་འབད། ཏེ་པོརོབ་ལེམ་འདི་ཨ་ནི་སི་ཊོག་འདི་བྲེན་ནང་ཨིན་མས་པ་ལགས། སོ་བྲེན་གྱི་སི་ཊོག་ཨ་ནི་སི་ཊི་འབད་འབད་དེ་ལས་འབད་ཤེས་པས་ལགས། ཨ་ནི་སི་ཊོག་ག་ཅི་ཨིན་ན། ཏེ་སྨན་བཅོས་ཡོད་ག་མེད་ག་དེ་ལས་འབདན་དུས་ཚོད་ལས་ར་ང་བཅས་འབད་ཚུགས་ལགས། ད་རུང་དྲུང་འཚོ་གིས་སླབ་མི་ནང་ནད་གཞི་འདི་འཕྲོད་བསྟེན་དང་མ་ལྡན་པའི་ལཱ་ཏམ་ཁུ་དང་ཆང་འཐུང་ནི་དེ་ལས་བཅུད་མེད་མི་བཞེས་སྒོ་ཚུ་བཟའ་མི་ལུ་བརྟེན་ཐོབ་ཨིན་ཟེར་བཤད་ཅི། ཨིན་རུང་དུས་རྒྱུན་དུ་ལུས་སྦྱོང་འབད་མི་དང་བཅུད་ཡོད་པའི་བཞེས་སྒོ་ཚུ་བཟའ་བ་ཅིན་བཀག་ཚུགསཔ་ཨིན་མས། གཟེར་ཁམས་ནད་གཞི་གི་རྟགས་མཚན་ཡང་མགུ་འཁོར་ནི་དང་འཕྲལ་འཕྲལ་ར་མགུ་ཏོ་ན་ནི་ དེ་ལས་རྐང་ལག་སྤར་མ་ཚུགས་པར་ཐལ་ནི་དང་ཧང་སྟོང་མ་བློ་སླབ་ནི་དང་ཧ་གོ་ནི་ནང་ལཱ་ཁག་བཏང་ནི་ཚུ་ཨིན་མས། འཛམ་གླིང་གཟེར་ཁམས་ནད་ཀྱི་ཉིནམ་བརྩི་སྲུང་འདི་ཡང་གསོ་བའི་ལྷན་ཁག་གིས་འབྲུག་གཟེར་ནད་གཞི་ཚོགས་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རིས་རྒྱལ་ས་ལུ་ཏེ་སྐྱེས་ལོ་31ལང་མི་ཚེ་སྒྲུབ་རྡོ་རྗེ་འདི་གསར་སྤང་རྫོང་ཁག་གཤོང་སྤང་ཁ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་འདེམས་ངོ་འདི་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་གི་ནང་ལས་སྲིད་དོན་ཚན་རིག་དང་སྤྱི་སྙོམས་རིག་པའི་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ཨིན་པས། སྤྱི་ཚོགས་ནང་མ་འཛུལ་ཧེ་མ་ཁོ་གིས་ཡུཐ་ཨེཌ་ཝོ་ཀེ་སི་ནེཊ་ཝོརཀ་ཟེར་མི་ཚོགས་པ་འདི་འགོ་བཙུགས་ཡོདཔ་མ་ཚད་ལོ་གསུམ་གྱི་རིང་མི་སྡེ་ལས་ཚོགས་ཚུ་གི་ནང་ལུ་ལཱ་འབད་ནུག། ཏེ་འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་འདེམས་ངོ་36གསལ་བསྒྲགས་འབད་ཡོདཔ་ཨིན། ཏེ་འདེམས་ངོ་གཞན་མི་11འདི་སྤྱི་ཚོགས་གསུམ་པའི་འཐུས་མི་སྦེ་ཕྱག་ཞུ་མི་ཚུ་འོང་ནི་ཨིན་པས། ཏེ་སྤྱི་ཚོགས་གསུམ་པའི་གི་ནང་ལུ་འབྲུག་ཕུན་སུམ་ཚོགས་པའི་འཐུས་མི་14ཡོད་ས་ལས་བཀྲ་ཤིས་སྒང་གི་བཀང་ལུང་བསམ་མཁར་ཨུ་ཟོ་རོང་དང་ཏེ་ཝམ་རོང་འདེམས་ཁོངས་དང་དེ་ལས་ཏེ་བཀྲ་ཤིས་གཡང་རྩེ་འབུམ་སྡེ་གླིང་འཇམ་མཁར་འདེམས་ཁོངས་ཀྱི་ཏེ་འཐུས་མི་ཚུ་གིས་བཙག་འཐུ་གི་ནང་ལུ་ལོག་དོ་འགྲན་མི་འབད་ནི་སྦེ་ཐག་བཅད་ནུག། ཁ་ཙ་ཕྱི་རུ་རྒྱ་གར་ཨན་དྷྲ་པར་དེཤ་མངའ་སྡེ་གི་ཏེ་བི་ཛི་ན་ག་རམ་ལུ་རེ་ལི་གཉིས་ཐུག་རྐྱེན་བྱུང་མི་གི་ནང་ལུ་མི་13དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་རེ་ལི་ཐུག་རྐྱེན་བྱུང་སའི་གི་ས་གོ་ནང་སྲོག་སྐྱབས་ཀྱི་ལཱ་འབད་མི་ཚུ་བཙུགས་ཏེ་ཡོདཔ་མ་ཚད་ཏེ་ས་གོ་སེལ་ནི་གི་ལཱ་འབད་མི་ཡང་མི་100ལས་བཅད་དེ་བཙུགས་ཏེ་ཡོདཔ་ཨིན་མས། བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལཝ་ད་རྒྱ་གར་ལྷོ་ཕྱོགས་ཁ་ཐུག་ལུ་རེ་ལི་གཉིས་ཐུག་རྐྱེན་བྱུང་མི་གི་འགོ་ཐོག་ཞིབ་དཔྱད་སྙན་ཞུ་ནང་རེ་ལི་གཉིསཔོ་འདི་མི་གི་འཛོལ་བ་ལུ་བརྟེན་ཐུག་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་བློན་ཆེན་གྱིས་རེ་ལི་ཐུག་རྐྱེན་ནང་སྟབས་མ་བདེཝ་བྱུང་མི་ཚུ་ལུ་མྱ་ངན་གྱི་ཐུགས་གསོ་ཕུལ་ཡོདཔ་མ་ཚད་ཐུག་རྐྱེན་དེ་གི་སྐོར་ལས་རེ་ལི་གི་འགོ་དཔོན་དང་གཅིག་ཁར་འབྲེལ་བ་འཐབ་འོང་ཟེར་གསུངས་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་འབད་མི་ནང་རེ་ལི་གཅིག་ལམ་ཁར་གློག་ཐག་ཡོད་མི་ལུ་བརྟེན་བཀག་སྡོད་པའི་སྐབས་རྒྱབ་ཁ་ལས་འོང་མི་རེ་ལི་དེ་གིས་བརྡུང་བཏབ་ཨིན་མས། དེ་གིས་སྦེ་ཐུག་རྐྱེན་བྱུང་སའི་ས་གོ་ནང་དྲུང་འཚོ་དང་སྨན་གཡོགཔ་དེ་ལས་སྲོག་སྐྱབས་ཀྱི་ལཱ་འབད་མི་100ལས་བཅད་དེ་བཙུགས་ནུག། ཏེ་ཤར་ཕྱོགས་རེ་ལི་གི་མི་མང་མཐུན་འབྲེལ་གཙོ་འཛིན་འགོ་དཔོན་གྱིས་སླབ་མི་ནང་རེ་ལི་གཉིསཔོ་དེ་ཐུག་རྐྱེན་བྱུང་བའི་ཤུལ་གཞན་མི་རེ་ལི་33རྒྱུན་འགྲུལ་འཐབ་ནི་ཆ་མེད་བཏང་ཡོདཔ་མ་ཚད་རེ་ལི་22ཡང་རེ་ལི་གི་ལམ་གཞན་མི་ནང་ལས་བཏང་ཡི་ཟེར་བཤད་ཅི། དེ་དང་གཅིག་ཁར་རེ་ལི་ལས་སྡེ་གི་འགོ་དཔོན་ཚུ་གིས་སླབ་མི་ནང་རེ་ལི་ཐུག་རྐྱེན་ལུ་བརྟེན་ལམ་མེདཔ་བཏང་མི་ཚུ་ད་རེས་ཕྱི་རུ་ཁམས་ཅིག་ཁ་ལས་ལོག་བཟོ་སྟེ་རེ་ལི་ཚུ་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འཛམ་གླིང་ནང་རེ་ལི་གི་ཞབས་ཏོག་སྦོམ་ཤོས་ཅིག་རྒྱ་གར་ལུ་ཡོད་དེ་འབད་རུང་རེ་ལི་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེའི་ལྷ་ཁང་གི་ནང་ལུ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ན་ཧིང་ལས་འགོ་བཙུགས་ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་ནང་ལུ་གཟེར་ཁམས་ཀྱི་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་རྒྱལ་ཁབ་ཀྱི་ཏེ་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་18དེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒུག་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་རྒྱུ་ནོར་ཕྱི་ཁར་བཏང་ནི་དང་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུག་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་གནངས་ཚེ་རང་ཟླ་9པའི་ཚེས་19དེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒུག་རྐྱབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་རྒྱུ་ནོར་ཕྱི་ཁར་བཏང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པའི་ལཱ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་བཟུང་སྟེ་ལོ་ལྟར་དགེ་སློང་མ་དཔལ་མོ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་RUB IMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་གི་ཨ་ནི་གི་འདུག། ཨ་ནི་བཟུམ་ཅིག་ནི་འདི་འདུག་པ། ཙིམ་ཙིམ་འདི་མེ་མང་པོ་འདུག། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ད་ཨ་མ་ཐོན་པ་དེ་འདུག་གུ་ཤ། ད་ཨ་མ་སྐྱིན་བྱིན་གྱི་པ་དེ་འདུག། ཨ་མ་སྐྱིན་བྱིན་གྱི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོ་ག་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཁྱོད་ཀྱིས་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཁྱོད་ཀྱིས་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ས་ཅིག་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ས་ཅིག་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྦྱོར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བརྗོད་ནི་འདི་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་འགྱོ་དགོ་པས་མནོ་ས་མིན་འདུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཡིག་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་ཡོད་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་མས་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་འབྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོས་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་བའི་ནམ་དུས་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིན་ན་སྦེ་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རུང་སྐད་ཡིག་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིན་ན་རུང་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐར་ཐུག་ཡང་རྒྱབ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ལྟོ་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་གཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་ཚུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ད་ ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་འབད་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ད་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ད་ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་འགྱོ་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཅིག་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་ག་རུ་ཅོག་རུ་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་སྤྱི་ཚོགས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་འགྱོ་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་ཚད་གསལ་བོ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་འགྱོཝ་ད་དུས་ཚོད་འབད་བ་ཅིན་གནམ་མེད་ས་མེད་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་ད་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར། ལས་ཡང་ཅིན་ལོ་ཙཱ་བ་ཟེར། ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་འདི་ནང་ལུ་ཆོས་སྐད་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ཏེ་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་བཞགཔ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་དོ་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་བཞགཔ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་སྦེ་ཡར་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་གིས་ཨ་ནི་སྦེ་བཏགས་བཏགསཔ། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་ཚད་གསལ་བོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་འགྱོ་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆོས་བོད་ལུ་འགྱོ་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་པར་ཞིནམ་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བཻ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་ ཏེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ་ལོ་ཙཱ་བ་བཻ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བལ་གསུམ་ཟེར་ཞུཝ་མས་པ། ཁ་གནོན་བལ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་ཕྱུག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། ཀ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བའི་གྲངས་སུ་ཨིན། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁསཔ་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ནཱ་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཱཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་གུ་བཀལ་བཀལ་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་གཞི་ནཱ་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འདི་ཚུ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་གཞི་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་འདི་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་འདི་མས་པ། ཏེ་དེ་སྦེ་ད་སྔོན་མ་བཟུམ་སྦེ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རབ་འབྲིང་ཐ་གསུམ་སྦེ་རིམ་པ་བསྒྲིགས་ཏེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་བསྒྲིགས་ཏེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10་དང་20་གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས་ལགས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀ་རའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིས་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཞུན་དག་ཏོག་ཏོ་ཞུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རུང་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ད་ག་དེ་སྦེ་བཟུམ་ཅིག་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་ཏེ་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གིས་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཞུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཞུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཞུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ཏེ་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ། ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་པི་ཨེཆ་ཌི་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པའི་ནང་ཡོད་ཚུ་འདི་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་དགོ་པས་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་མཁས་མཆོག་དེ་ལུ་མཁས་མཆོག་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་སྦེ་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ཡང་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་འདི་གིས་སྦེ་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཏེ་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་ གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིན་ན་སྦེ་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིན་ན་ཡིད་ངེས་ཐིང་ངེས་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལངམ་ཐོན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེདཔ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོནམ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེགསི་ཀོ་གྲ་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་ཐག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་ར་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཅི་ག་ཅི་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཅིག་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་ཅུ་ཏི་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུང་མས་ས། དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནང་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDC གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པར་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་སྒྲ་ཐག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་ རྫོང་ཁོངས་མི་ལྷན་ཚོགས་ཀྱི་རྩིས་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ཨ་ཙི་རེ་ཏེ་བརྒྱ་ཆ་བརྒྱ་དྲག་དྲག་སྤུས་དག་སྦེ་ཏེ་མི་སྤོང་སྟེ་མེད་མི་འདི་ཚུ་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁོངས་མི་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་གཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་ཅིག་ཨིནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནི་ཡར་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་ཡིག་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོང་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་པདྨའི་གི་སྨྱུང་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ RUB IMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336་454 དང་336་523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིད་ཀོ་ཝན་མུར་ཌོག་དེ་ལས་ཀ་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322་600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་གི་ཨ་ནི་གི་འདུག། ཨ་ནི་ཅིམ་ཅི་ནི་དེ་འདུག་པ། ཅིམ་ཅི་བི་དུ་མེ་མང་པོ་འདུག། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཤི་སེམས་མ་དགའ་ཨོ། ད་ཨ་མ་ཐོན་པ་དེ་འདུག་གུ་ཤ། ད་ཨ་མ་སྐྱིན་ཅིག་གི་པ་དེ་འདུག། ཨ་མ་སྐྱིན་ཅིག་གི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བྱང་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་ དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་ཀུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེའི་ལྷ་ཁང་གི་ནང་ལུ་ཏེ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ན་ཧིང་ལས་འགོ་བཙུགས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་ནང་ལུ་རྫས་ཁམས་ཀྱི་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་ཨིན་པས། སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུ་འདི་ལོ་ལྔའི་གནས་ཡུན་ཚང་མི་དང་བསྟུན་ད་རིས་ལས་རྩ་འགྲིག་སོང་ཡོདཔ་ཨིན། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེའི་ལྷ་ཁང་གི་ནང་ལུ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ཏེ་ད་རིས་གྲོལ་ཡོད་མི་སྒྲུབ་ཆེན་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཡང་སྤྱི་ལོ་2017་ལུ་སྐྱབས་རྗེ་རིན་པོ་ཆེ་གིས་འགོ་བཙུགས་གནང་གནངམ་ཨིན་མས། དེ་ལས་ཚུར་སྒྲུབ་ཆེན་འདི་ལོ་ལྟར་བཞིན་དུ་ར་གནང་ནི་འགོ་བཙུགས་ནུག། འབྲུག་རྒྱལ་ཁབ་ཀྱིས་གཙོས་པའི་གི་འཛམ་གླིང་ཡོངས་ཞི་བདེ་འབྱུང་ཐབས་དང་དཔལ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་འབངས་མི་སེར་ཡོངས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྦེ་གཞི་བཙུགས་མཛད་གནང་ནུག་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་ཟེར་ཞུ་རུང་ལོ་ལྟར་བཞིན་དུ་ཚོགས་ནི་སྦེ་གི་ལས་རིམ་ཡོད་ཟེར་ཞུ་ནི་ལགས། ང་བཅས་ད་རིས་བཟུམ་ཅིག་འབད་བ་ཅིན་ཐེངས་བདུན་པ་ཨིན་མས་ལགས། ད་རིས་ཐེངས་བདུན་པ་འདི་གི་ཚོགས་བཞུགས་ཚོགས་འདི་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་གི་སྐུ་ཚབ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་མཛད་གནང་སྟེ་ཡོད་ལགས། ཏེ་སྒྲུབ་ཆེན་ནང་ལུ་འཛོམས་མི་ཚུ་གིས་ཁོང་ཆ་ཁྱབ་སྒྲུབ་ཆེན་ནང་གྲལ་ཁར་གཏོགས་ཚུགས་མི་ལུ་སྐལ་བ་བཟང་ནུག་ཟེར་བཤད་ཅི། སེམས་དགའ་ཡི་ལགས། ད་ང་བཅས་ཨ་རྟག་ར་ད་ནཱ་འོང་ནི་སྦེ་ར་འོང་པས་ལགས། ད་ང་བཅས་ར་ག་ཏེ་ར་འབད་རུང་ཕར་རྒྱལ་དུ་འབད་རུང་ནཱ་འབད་རུང་འོང་ནི་སྦེ་ར་འོང་པས། སེམས་དགའ་བ་མིན་འདུག། ད་ཕར་ང་བཅས་ཀྱི་གཡུས་ཁ་ལུ་གཉེན་ཉེ་སྦེ་གཉེན་ཉེ་སོང་པས་ལགས། ཟླཝ་དང་པ་ནང་ལས་འགོ་འདི་མི་གི་ཟླཝ་བདུན་པ་འདུག་འདུག་འོང་ནི་ར་ཨིན། ད་རེས་ནངས་པ་ད་ག་ཏེ་གུ་ཏེ་སྨོན་ལམ་ཆེན་བཙུགས་ལགས། ད་ང་བཅས་གནམ་མེད་ས་མེད་ས་ལགས། ང་བཅས་ར་གཡུས་ཁ་ལས་མར་ལུ་ཅིག་སྦེ་ས་ཆ་རེ་བཏང་ནི་སྦེ་ད་བུ་གཞི་ཐམས་ཅད་བུ་ང་བཙོང་ཁྱིག་ཨ་ནི་སྦེ་ར་འོང་དོ་ལགས། ཨ་ནེམ་ཅིག་འགོ་འདྲེན་འཐབ་སྦེ་ཨ་ནེམ་ཅིག་བཙུགས་གནངམ་ད་ལུ་ང་བཅས་མི་སེར་མཐའ་ཟུར་གྱི་མི་སེར་ལུ་གནམ་མེད་ས་མེད་ཕནམ་འདུག་ལགས། འཕགས་པ་སྤྱན་རས་གཟིགས་ཀྱིས་གོང་མ་གང་ལས་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལས་མེན་ལགས། དཀར་པོའི་ལམ་ཤི་རུང་རང་གི་ལམ་གསོན་རུང་རང་གི་རྐྱེན་དང་བར་ཆད་བཟློག་ཚུགས་པས་ལགས། ད་རེས་འདི་ལམ་ང་བཅས་ར་ཡར་ལས་མར་ཐིམ་ཕུག་ལས་རྡོ་རྗེ་སློབ་དཔོན་བྱོན། མི་སེར་ཡོངས་ཀྱི་རྐྱེན་དང་བར་ཆད་སེལ། ས་ཁ་གི་སྦུབ་ཇོ་མོ་ལས་འགོ་བཟུང་སྟེ་གི་ལམ་བཟང་། རིན་ཆེན་སི་ལྷ་ཁང་འདི་ཡང་སྤྱི་ལོ་2011ལུ་ས་ཡོམ་གྱི་གནོད་སྐྱོན་རྐྱབ་ཡོདཔ་ལས་ལོག་གསརཔ་བཞེངས་ཏེ་སྤྱི་ལོ་2016ལུ་སྐྱབས་རྗེ་རིན་པོ་ཆེ་གིས་རབ་གནས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་མར་ཚ་ལ་རྒེད་འོག་སྐྱབས་ཐང་དང་ཏེ་མཚོ་གླིང་མཁར་སྤྱི་འོག་གི་ནང་ལུ་ཨ་ལན་ཅི་གི་ལཱ་འབད་མི་ཚུ་ཨ་ལན་ཅི་ཚུ་སྐམ་སྟེ་སྦེ་ཏེ་ཤི་དོ་ཡོད་མི་ལུ་བརྟེན་ཏེ་སྦེ་དབུགས་སྐམ་སྟེ་འདུག། ཏེ་སྤྱི་འོག་དེ་ནང་གི་མི་ཚུ་གིས་སླབ་མི་ནང་ཨ་ལན་ཅི་འདི་ཁོང་གི་དངུལ་ཐོག་གཙོ་བོ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་འོང་འབབ་ཚུ་ག་དེ་སྦེ་བཟོ་ཚུགས་འོང་ག་ཟེར་ཏེ་ཚ་གྱང་ཡོདཔ་སྦེ་བཤད་ཅི། ན་ཧིང་མཚོ་གླིང་ཁ་གཡུས་ཚན་ནང་ལས་ཟླ་བ་བསྟན་འཛིན་གྱིས་ཨ་ལན་ཅི་བཙོང་སྟེ་དངུལ་ཀྲམ་50000དེ་ཅིག་བཟོ་ཚུགས་ཡོདཔ་ཨིན་མས། ཨིན་རུང་དུས་ཅི་ཁོ་གི་ས་གཞི་ཨེ་ཀར་1དེ་ཅིག་ནང་ཡོད་མི་ཨ་ལན་ཅི་ཚུ་ནད་གཞི་གིས་ཤི་དོ་ཡོད་མི་ལུ་བརྟེན་དབུགས་སྐམ་སྟེ་ཡོདཔ་སྦེ་བཤད་ཅི། གིན་ཨ་ལན་ཅི་གི་ཤིང་ཚུ་སུད་ཀྱིས་བཅོམ་དོ་ཡོདཔ་མ་ཚད་ཁྲེ་ཁྲེ་འབུབ་ཀྱིས་མེདཔ་བཏང་མས། ཏེ་ང་བཅས་ཀྱི་ཨ་ལན་ཅི་འདི་གོང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་ལཱ་འབད་ནི་འགོ་བཙུགས་ཏེ་ཡོད་རུང་ད་ཤིང་ཚུ་ཤི་སྟེ། ཧེ་མ་ར་ཨ་ལན་ཅི་གི་འདབ་མ་ཚུ་སྐམ་ནི་འགོ་བཙུགས་པའི་ཤུལ་དེ་ལས་ཤིང་ཚུ་ཤིཝ་མས། དེ་འབད་ནི་དེ་གིས་གྲུབ་འབྲས་ཡང་མིན་འདུག། ཏེ་ད་རེས་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་1000ཐོབ་དོ་ཡོད་རུང་ང་བཅས་ལུ་ཨ་ལན་ཅི་བཙོང་ནི་ར་མེད། ཨ་ལན་ཅི་འདི་ཧེ་མ་ར་འདབ་མ་སྐམ་སྟེ་དེ་ལས་ཤི་ནི་འགོ་བཙུགསཔ་མས། ཏེ་ན་ཧིང་ང་གིས་ཨ་ལན་ཅི་ཀེ་ཇི་120དེ་ཅིག་བཏོན་ཚུགས་ཏེ་ཡོདཔ་མ་ཚད་འོང་འབབ་ཡང་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་ཅི། ཨིན་རུང་དུས་ཅི་ག་ར་སྐམ་སོངམ་ལས་ག་དེམ་ཅིག་ཐོན་འོང་ག་སླབ་མི་ཤེས་པས། ང་གིས་བལྟ་བ་ཅིན་ཀེ་ཇི་20དེ་ཅིག་ཡང་ཐོན་ཚུགས་མི་ཚུགས་མི་ཤེས་པས། ཏེ་མར་ཚ་ལ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་ཨ་ལན་ཅི་གུ་རའི་ཛོམ་རོཊ་ཟེར་མི་ནད་གཞི་འདི་གིས་གནོད་པ་རྐྱབ་སྟེ་འདུག་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་གཡུས་ཁའི་མི་ཚུ་གིས་ཁོ་དང་བསྟུན་གྲོས་ག་ནི་ཡང་མེད་པར་ནད་གཞི་ཡོད་པའི་ལྕངམ་ཚུ་འབག་སྟེ་བཙུགས་ནུག་ཟེར་བཤད་ཅི། དེ་མ་ཚད་ཨ་ལན་ཅི་གི་ལཱ་འབད་སའི་ས་གོ་མང་ཤོས་ཅིག་ར་ཁོང་ར་སྡོད་སའི་ས་གོ་ནང་ལས་ལམ་ཐག་རིང་ས་ལུ་འབདཝ་ལས་ནད་གཞི་འདི་ཐོབ་ཡོདཔ་ཨིནམ་དེ་འཕྲོ་ལས་མི་ཤེས་པས་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཨ་ལན་ཅི་གི་ལྕངམ་ཚུ་འབག་མ་འོང་པའི་ཧེ་མ་ཁོང་དང་གཅིག་ཁར་འབྲེལ་བ་འཐབ་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ན་ཧིང་ལས་འགོ་བཙུགས་ཏེ་དགེ་ལེགས་ཕུག་ལུང་ཕྱོགས་མཚོ་ལྡན་སྨན་ཁང་གི་ནང་ལུ་ཏེ་གཟེར་ཁམས་ཀྱི་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་ན་ཧིང་སྤྱི་ཟླ་10པ་ལས་ད་རེས་ཚུན་ཚོད་ལུ་སྨན་ཁང་དེ་ནང་ལུ་གཟེར་ཁམས་ཀྱི་ནད་གཞི་ཐོབ་མི་45ཐོ་བཀོད་འབད་ནུག། དྲུང་འཚོ་ཚུ་གིས་འབད་བ་ཅིན་མི་ཚུ་གིས་ནད་གཞི་དེ་གི་སྐོར་ལས་ཧ་མ་གོ་བར་སྨན་ཁང་གི་ནང་ལུ་ཏེ་ཕྱིསཔ་ད་འོངམ་མས་ཟེར་བཤད་ཅི། ཏེ་ད་རུང་གཟེར་ཁམས་བཀག་ནི་དང་ཏེ་དེ་ལས་འཕྲོད་བསྟེན་དང་ལྡན་པའི་མི་ཚེ་གི་དོན་ལུ་ཏེ་གོ་བརྡ་ཚུ་སྤེལ་ཐབས་ལུ་ཏེ་ཁ་ཙ་འཛམ་གླིང་གཟེར་ཁམས་ནད་ཀྱི་ཉིནམ་འདི་ཏེ་སྨན་ཁང་འདི་ནང་ལུ་བརྩི་སྲུང་འབད་ནུག། ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་འབད་བ་ཅིན་གཟེར་ཁམས་ཀྱི་ནད་གཞི་ཐོབ་མི་ཚུ་གཟེར་ཁམས་ཐོབ་ཅི་དེ་འཕྲལ་ལས་སྨན་ཁང་ནང་མི་འོང་པས་ཟེར་ཨིན་མས། ཏེ་དྲུང་འཚོ་ཚུ་དང་འཁྲིལ་བ་ཅིན་སྨན་བཅོས་དུས་ཚོད་ཁར་འབད་མ་ཚུགས་པ་ཅིན་ཤི་ནི་དང་ཡང་ཅིན་དབང་པོ་སྐྱོན་ཅན་སྦེ་འགྱོ་འོང་ཟེར་ཨིན་མས། སྨན་ཁང་འདི་ནང་འོང་མི་གཟེར་ཁམས་ཀྱི་ནད་གཞི་ཐོབ་མི་ཚུ་ཡང་སྐྱེས་ལོ་36ལས་90གི་བར་ན་འབད་མི་ཚུ་ཨིནམ་ད་ནདཔ་མང་ཤོས་ཅིག་ར་མི་རྒན་ཤོས་ཚུ་ཨིནམ་སྦེ་བཤད་ཅི། ཁོང་གི་གཡུས་ཁ་ལས་སྡོད་མི་མི་འདི་ཚུ་གིས་ཧ་མི་གོ་བས། ཁོང་གིས་ཨ་ནི་བཟུམ་ཅིག་སྦེ་སི་ཊོག་གི་ཨ་ནི་སིམ་ཊོམསི་འོངམ་ད་ཏེ་ཁོང་གིས་ཨ་ནི་རིམ་གྲོ་རེ་འབད། དེ་ལས་མེན་པའོ་རེ་འབད། ཨ་ནི་འབདཝ་ད་ཏེ་ཡུན་རིངམོ་འགོརཝ་མས་པ་ལགས། སྨན་ཁང་ནང་ཕྲང་ཕྲང་མི་འོང་ནི། ཏེ་སྨན་ཁང་ནང་ཨ་ནི་ཐོབ་ཅི་སིམ་ཊོམ་ཐོབ་ཅི་སྨན་ཁང་ནང་ཏེ་དུས་ཚོད་ལས་ར་ང་བཅས་དཔེར་ན་དགེ་ལེགས་ཕུག་ནང་འབད་བ་ཅིན་ང་བཅས་ཀྱིས་ཨ་ནི་སི་ཊི་སི་ཀེན་ཡོད། སི་ཊི་སི་ཀེན་ཅིག་འབད་འབད་དེ་ལས་བྷེ་རེན་གྱི་སི་ཊི་འབད། ཏེ་པོརོབ་ལེམ་འདི་ཨ་ནི་སི་ཊོག་འདི་བྷེ་རེན་ནང་ཨིན་མས་པ་ལགས། སོ་བྷེ་རེན་གྱི་སི་ཊོག་ཨ་ནི་སི་ཊི་འབད་འབད་དེ་ལས་སྦེ་ཤེས་པས་པ། ཨ་ནི་སི་ཊོག་ག་ཅི་ཨིན་ན། ཏེ་སྨན་བཅོས་ཡོད་ག་མེད་ག། དེ་ལས་མེན་དུས་ཚོད་ལས་ར་ང་བཅས་འབད་ཚུགས་ལགས། ད་རུང་དྲུང་འཚོ་གིས་སླབ་མི་ནང་ནད་གཞི་འདི་འཕྲོད་བསྟེན་དང་མ་ལྡན་པའི་ལཱ་ཏམ་ཁུ་དང་ཆང་འཐུང་ནི་དེ་ལས་བཅུད་མེད་མི་བཞེས་སྒོ་ཚུ་བཟའ་མི་ལུ་བརྟེན་ཐོབ་ཨིན་ཟེར་བཤད་ཅི། ཨིན་རུང་དུས་རྒྱུན་དུ་ལུས་སྦྱོང་འབད་མི་དང་བཅུད་ཡོད་པའི་བཞེས་སྒོ་ཚུ་བཟའ་བ་ཅིན་བཀག་ཚུགསཔ་ཨིན་མས། གཟེར་ཁམས་ནད་གཞི་གི་རྟགས་མཚན་ཡང་མགུ་འཁོར་ནི་དང་འཕྲལ་འཕྲལ་ར་མགུ་ཏོ་ན་ནི་དེ་ལས་རྐང་ལག་སྤར་མ་ཚུགས་པར་ཐལ་ནི་དང་ཧང་སྟོང་མ་བློ་སླབ་ནི་དང་ཧ་གོ་ནི་ནང་ལཱ་ཁག་བཏང་ནི་ཚུ་ཨིན་མས། འཛམ་གླིང་གཟེར་ཁམས་ནད་ཀྱི་ཉིནམ་བརྩི་སྲུང་འདི་ཡང་གསོ་བའི་ལྷན་ཁག་གིས་འབྲུག་གཟེར་ནད་གཞི་ཚོགས་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཏེ་ད་གཟེར་ནད་དང་འབྲེལ་བའི་གི་ཏེ་གནད་དོན་འདི་གི་ཐོག་ལུ་ཏེ་དུམ་གྲ་ཅིག་གསལ་ཆ་རྐྱབ་ནི་གི་དོན་ལས་ཏེ་འབྲུག་གཟེར་ནད་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་ཏེ་ཟླ་བ་ཚེ་རིང་དང་གཅིག་ཁར་ལུ་ཏེ་ང་བཅས་ཀྱིས་དངོས་མཐོང་སྦེ་ཏེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་དང་པ་ར་ད་རེས་ཏེ་ང་བཅས་ཀྱི་ནཱ་རྒྱང་བསྒྲགས་ཀྱི་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ད་ནཱ་བུ་ང་བཅས་ར་ད་འབྲུག་གཟེར་ནད་གཞི་ཚོགས་ཟེར་ཏེ་ཐད་ཀར་དུ་ཏེ་གཟེར་ནད་དང་འབྲེལ་བའི་གི་ནང་ལུ་ཏེ་ཕྱག་ལཱ་གནང་མི་ཅིག་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལྟོ་གི་གནས་སྟངས་ནང་ལུ་གཟེར་ནད་ཀྱི་གནས་སྟངས་འདི་ཏེ་ག་དེམ་ཅིག་གུ་ཡོད་ག་ཨ་ནི་ཅིག་གསན་གནང་མས་ལགས། ལགས་སོ་ལགས། ད་རེས་ཡང་བསྐྱར་དུ་ཏེ་ཁ་ཙ་གི་སྐོར་ལས་མདོར་བསྡུས་ཅིག་ཞུ་ནི་གི་གོ་སྐབས་གནངམ་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་ནང་མ་ཚད་འཛམ་བུ་གླིང་གི་རྒྱལ་ཁབ་ནང་ར་ཡར་འགྱོ་སྟེ་འདུག། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ཡང་གཟེར་ནད་འདི་ལོ་རེ་ཅིག་མེན་པར་ཡར་ཡར་འགྱོ་འགྱོ་གི་དཔེ་འབད་བ་ཅིན་ནཱ་འཇིགས་མེད་རྡོ་རྗེ་གསོ་བསྟེན་སྨན་ཁང་ནང་ར་ད་རེས་ན་ཧིང་འབད་བ་ཅིན་ཏེ་བདུན་ཕྲག་རེ་ནང་མི་ལྔ་ལྔ་བཞི་བཞི་ལྔ་ལྔ་རེ་འོངམ་ཨིན་པས། ད་རེས་འབད་བ་ཅིན་ཏེ་རུང་གསོ་བའི་ཁ་ཐུག་ལས་ཟླཝ་གཅིག་ནང་ལུ་མི་ངོམ་ཡོདཔ་ཅིག་38དང་དགུ་གི་བར་ན་ཨ་ནི་བཟུམ་ཅིག་འདི་ཏེ་ཉིནམ་གཅིག་ནང་ལུ་མི་རེ་རེ་ཨིན་མས་པ་ལགས། ཨ་ནི་བཟུམ་སྦེ་ཡར་འཕེལ་གནམ་མེད་ས་མེད་འགྱོ་སྟེ་འདུག་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་ད་ཞུ་དོ་བཟུམ་ཅིག་འབད་བ་ཅིན་འདི་ཏེ་ད་ཧེ་མ་འབད་བ་ཅིན་འདི་ང་བཅས་ར་བདུན་ཕྲག་རེ་གི་ནང་ལུ་ཏེ་མི་བཞི་དང་ལྔ་དེ་ཅིག་ལས་བརྒལ་འོང་ནི་མེད་ཟེར། ཏེ་ད་ད་རེས་ནངས་པ་འབད་བའི་སྒང་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཟུམ་ཅིག་ར་འབད་རུང་ཡང་ཏེ་ཟླ་རིམ་བཞིན་དུ་ར་ཡོདཔ་ཅིག་ཏེ་ད་མི་38དང་39ཟེར་བའི་སྒང་ལས་ཏེ་ཉིནམ་གཅིག་ནང་ལུ་ཡོདཔ་ཅིག་མི་རེ་རེ་གིས་ཐོན་པ་གིས་མི་དོ་ཡོད་པ་ལགས། ཏེ་ལོགས་གཅིག་ཁ་ཐུག་ལས་གསོ་བའི་ལྷན་ཁག་དང་ཏེ་ད་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་སྤེལཝ་སྤེལ་ས་ར་འདུག། ད་ལོགས་གཅིག་ཁ་ཐུག་ལས་ཏེ་ནད་གཞི་ཐོབ་མི་འདི་ཡར་འཛེགས་ཅི་ར་ཏེ་འགྱོ་དོ་ཡོདཔ་མས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ར་ནང་ཐོན་ཏོག་ཏོ་ཅིག་མེདཔ་ཨིན་ན། ཏེ་ཡང་ཅིན་འདི་ཚུ་ད་གནས་སྟངས་གཞན་ལས་བརྟེན་ཏེ་གིས་སྦེ་ཡར་འཛེགས་དོ་ཡོདཔ་ཨིན་ན་ག་དེ་སྦེ་ཨིན་ན་ཅིག་ལགས། ང་རའི་ཁ་ཐུག་ལས་ཏེ་གོ་བ་གཉིས་སྦེ་ལེན་དོ་ལགས། གཅིག་འདི་ད་དུས་ར་གནམ་མེད་ས་མེད་འཚུབ་དྲགས་སྦེ་སྨོ་ལགས། གཅིག་ང་བཅས་ར་གི་ས་ཆ་ཡོད་པའི་གི་དུས་ཚོད་ཅིག་སྦེ། གཅིག་འདི་ད་རྒྱལ་ཁབ་ཡར་རྒྱས་འགྱོ་འགྱོ་འབདཝ་ད་ལུ་ང་བཅས་ར་ཀུན་སློང་རྣམ་དཔྱོད་འདི་ཚུ་ཡང་དཔེ་འབད་བ་ཅིན་ཡང་ཅིན་བཞེས་སྒོ་གནམ་མེད་ས་མེད་བཟའ། ལཱ་ཕར་སྡོད། དེ་ལས་ལུས་སྦྱོང་འདི་ཚུ་འབད་ནི་མེད། ཏེ་ལེ་ཤ་འདུག་པ་ལགས། ཏེ་གཅིག་ལས་འབདན་གོ་བ་བརྡ་སྤྲོད་གནམ་མེད་ས་མེད་བཏོན་ནི་འདི་གིས་ར་མེན་ན་ཟེར་མནོ་བས་ལགས། སྔོན་མ་ང་ར་བཟུམ་ཅིག་འབད་བ་ཅིན་གནམ་ལོ་2019ཟེར་ངེ་གི་ཨམ་སྲུ་མ་ཐོབ་ཟེར་ང་གིས་མ་ཤེས་པ་ལགས། ད་ལྟོ་ང་བཟུམ་སྦེ་ལེ་ཤ་གཡུས་སྒོ་ནང་ལས་ཕར་ལེ་ཤ་འོང་ནི་མས་པ་ལགས། ད་རེས་འདི་ཤེས་ཅི་མཐོང་ཅི་ང་བཅས་ཀྱི་ནཱ་དཔེ་འབད་བ་ཅིན་ནཱ་མཉམ་རུབ་ཀྱི་ཁོངས་ལས་དུས་ཅི་ནཱ་ཨིན་ཡང་མཉམ་འབྲེལ་གྱི་ཐོག་ལས་ང་བཅས་ཨ་ནི་སི་ཊོག་གཟེར་ནད་ལས་བརྒལ་ཏེ་འབད་གེ་ཟེར་མི་ཅིག་ནཱ་རྒྱང་བསྒྲགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ལེ་ཤ་སྤྲོད་དེ་ལགས། ད་མི་སྡེའི་ཁ་ཐུག་ལས་སྦེ་ངོས་ལེན་འབད། གསོ་བ་ལྷན་ཁག་ཁ་ཐུག་ལས་ལས་རིམ་སྒྲིག་སྦེ་ཨ་ནི་མི་མང་ཤོས་མང་ཤོས་ཤེསཔ་ད་ར་གདོང་ཁར་འཐོན་ཏེ་འོངམ་ད་ལུ་དེ་སྦེ་མེན་ན་ཟེར། སྔོན་མ་མ་འཐོན་ག་ཟེར། སྔོན་མ་ཡང་འཐོན་ཏེ་ར་ཡོད་ནི་མས་པ་ལགས། ང་བཟུམ་སྦེ་དེ་སྦེ་མེན་ན་གོ་བ་གཉིས་ལེན་དགོ་པས་ཟེར་ཞུ་ནི་ལགས། ལགས། ཏེ་ད་ནཱ་ལས་ཕར་འབད་བ་ཅིན་ག་ཅི་བཟུམ་ཅིག་འབད་བ་ཅིན་དྲག་ནི་བཟུམ་སྦེ་ཚོརཝ་མས་ལགས། ད་ནཱ་ལས་ཕར་འདི་ད་དུས་ཅི་བརྗོད་དོན་བཟུམ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ཏེ་མཉམ་འབྲེལ་འབད་འབད་ལགས། གཞུང་གི་ཁ་ཐུག་ལས་བསྐོ་བཞག་ནེམ་ཅིག་སྦེ་བཞག་པ་མི་བཏུབ་ལགས། མི་སྡེ་གི་ཁ་ཐུག་ལས་དཔེ་འབད་བ་ཅིན་ང་བཅས་མི་སྡེ་ལས་སུ་ལེ་ཤ་ཡོད་སྨོ་ལགས། ཨ་ནི་གི་གོ་བ་བརྡ་སྤྲོད་འདི་ཚུ་སྤེལ། དེ་ལས་ཕར་མཁས་མཆོག་འདི་ཚུ་མས། མཁས་མཆོག་འདི་ཚུ་གི་ནང་བྱོན་གྲོས་བསྡུར་འདི་ཚུ་གི་འབད་དེ་གི་སྦེ་ལགས། ང་བཅས་ཀྱིས་མཉམ་རུབ་ཀྱི་ཐོག་ལས་མ་འབད་བ་ཅིན་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ནད་གཞི་ཨ་ནི་བཟུམ་ཅིག་ཐོན་པ་ཅིན་ནད་གཞི་ཨ་ནི་རྐྱངམ་ཅིག་མེན་པས་ལགས། སོ་སོ་ཡང་ལེ་ཤ་ཡོད་སྨོ་ལགས། ད་ཨ་ནི་འོང་པའི་སྒང་ལས་གནམ་མེད་ས་མེད་དཀའ་ངལ་ཨ་ནི་སྦེ་ཐོན་འོང་པ་ཅིན་ཏེ་ང་བཅས་ར་ལུ་གནམ་མེད་ས་མེད་སྐུ་གྱོང་ཕོག་འོང་ལགས། ཨ་ནི་ནང་ང་བཅས་ར་གི་གཞུང་ལུ་ལགས། ཨ་ནི་གི་སྔོན་འགོག་བཀག་འགོག་འབད་དགོཔ་འདི་གནམ་མེད་ས་མེད་འདུག་ལགས། གོ་བ་བརྡ་སྤྲོད་ཏེ་ཐོབ་ཚར་ཞིནམ་ལས་འདི་ང་གིས་འདི་ཞུ་ཡི། ད་དུས་ཅི་ནད་པ་བཟུམ་སྦེ་ནད་པ་ཨ་ནི་གནམ་མེད་ས་མེད་དཀའ་ངལ་ཡོད་ལགས་ཨ་ནི། ཏེ་སྔོན་འགོག་འབད་ནི་འདི་ར་ཁག་ཆེ་ཟེར་རོགས་གསོ་བ་ལྷན་ཁག་ཁ་ཐུག་ལས་ལས་རིམ་གསོ་རིམ་འདི་ཚུ་སྒྲིག་སྟེ་ཏེ་ང་བཅས་མི་སྡེ་ལས་སུ་འདི་ཚུ་གིས་ཞབས་ཏོག་འབད་འབད་ཨ་ནི་འབད་འབད་ག་ར་གིས་དཔེ་འབད་བ་ཅིན་ད་རེས་ཀྱི་ནང་ང་བཅས་ཀྱི་བརྗོད་དོན་འདི་རོགས་འཛམ་བུ་གླིང་ནང་ར་ཁས་བླངས་ཀྱི་ཐོག་ལས་སྦེ་ཁ་ཙ་མར་དགོངས་རྫོགས་མཆོད་རྟེན་ནང་ལུ་སྦེ་ག་ར་མཉམ་རུབ་གཅིག་རུབ་སྦེ་ཡར་སོ་ཡི་ལགས་ཨ་ནི། ཨ་ནི་འབདཝ་ད་ལུ་ག་ར་གིས་མཉམ་འབྲེལ་གྱི་ཐོག་ལས་འབད་དགོ་ཟེར་ཞུ་ནི་ལགས། དེ་མེན་པ་ཅིན་བཀག་དམ་འབད་ཚུགས། ལཱ་ཁག་འདུག་ཟེར་ཞུ་ནི་ལགས། ལགས། ད་གཅིག་འདི་ད་ནཱ་བུ་གིས་གསན་ཡང་གསན་གསནམ་འོང་ལགས། ད་ང་བཅས་ར་ད་མཛེ་ནད་ཟེར་ཏེ་གཟེར་ཁམས་ཀྱི་ནད་གཞི་འདི་ད་མི་འདི་ཚུ་གི་མནོ་ལུགས་འདི་ག་དེ་སྦེ་འདུག་ཟེར་བ་ཅིན་ད་གཟེར་ཁམས་ཀྱི་ནད་གཞི་ཨིན་ཟེར་བའི་སྒང་ལས་ཏེ་ཕྲང་ཕྲང་ར་སྨན་ཁང་ནང་བསྐྱལ་ད་པ་ཅིན་ཏེ་ད་ཁབ་ཅིག་རྐྱབ་ད་འོང་ཟེར། ཁབ་འདི་རྐྱབ་པ་ཅིན་ཏེ་མེདཔ་ཐལ་འོང་ཟེར་བའི་གི་ཏེ་སེམས་ཁ་ལུ་རྣམ་རྟོག་དང་དོགས་པ་འདི་ཚུ་ཨ་ནི་སྦེ་ཟ་མི་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་མཛེ་ནད་འདི་དང་དེ་ར་ཨ་ནི་དང་ཁབ་གཉིས་ཀྱི་བར་ན་ལུ་འབྲེལ་བ་འདི་ཚུ་ག་དེ་སྦེ་ཡོད་ག་ཅིག་གསུང་གནང་ལགས། ད་ཨ་ནི་ཡང་ང་བཅས་ར་ཆོས་ལྡན་གྱི་རྒྱལ་ཁབ་ཅིག་ནང་འབད་ང་ར་བཟུམ་ཅིག་འབད་དེ་འབད་རུང་ལགས། ང་ར་གི་ཨམ་སྲུ་ནཝ་ཅིག་དང་ཡང་བསང་གསུར་ཅིག་མ་བཏང་པར་ཕར་སྨན་ཁང་ནང་ལྷོད་པ་ཅིན་ཁབ་གསོ་མི་བཏུབ་ཟེར་མི་ཅིག་གི་སྣང་བ་ཅིག་ག་ར་གིས་དེ་སྦེ་ལགས་གསུང་ཡང་ནཱ་ལས་གསུང་དོ་བཟུམ་སྦེ་བདེན་པ་ར་ཨིན་མས་པ་ལགས། ང་བཅས་ར་གི་རིམ་གྲོ་ཅིག་འབད་བ་ཅིན་ཁབ་གསོ་མི་བཏུབ་ཟེར། ང་འབད་བ་ཅིན་འདི་ཕར་ལྷོདཔ་ཅིག་སྨན་ཁང་ནང་ལྷོདཔ་ཅིག་ཁབ་གསོ་དགོཔ་མིན་འདུག་པ་ལགས་རོགས། ཕར་ཞིབ་དཔྱད་ཅིག་འབད་དེ་ཨ་ནི་འབད་ཞིནམ་ལས་རིམ་གྲོ་ཡང་འབད་དགོ། དེ་འབདཝ་ད་ལུ་བརྟག་དཔྱད་ཡང་འབད་ཞིནམ་ལས་ཏེ་ཕྲང་ཕྲང་ཕར་ཁབ་གསོ་ནི་གི་མེན་པས་ལགས། གཅིག་ཨ་ནི་གི་གཅིག། གཅིག་འདི་རོགས་ཕར་ལས་མཁས་མཆོག་འདི་ཚུ་གིས་སྨན་ཟ་མས་ཟེར་སླབ་ཞིནམ་ལས་ཁྲག་ཤུགས་ངན་མ་ཡོད་མི་འདི་ཚུ་བཀོ་བཞག་སྦེ་དེ་ལས་ཐོབ་སྟེ་གི་བསྟེན་ནི་གི་ཉེན་ཁ་ཡང་ཡོད་ལགས། ཨ་ནི་འདི་གོ་བ་དང་འཁྲིལ་ཏེ་ཕྱི་བཤིག་ནང་བཤིག་རྐྱབ་སྟེ་གི་ནཱ་གིས་ད་རིས་ཀྱི་གསུང་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ཕར་ལྷོདཔ་ཅིག་སྨན་ཁང་ནང་ཁབ་མི་གསོ་ཟེར་ཞུ་ནི་ལགས་རོགས། ཏེ་དེ་བརྟག་དཔྱད་འབད་འབད་གི་འབད་འབད་ང་འབད་བ་ཅིན་ཏེ་སྨན་ཁང་ནང་དུས་ཚོད་གུ་དཔེ་འབད་བ་ཅིན་གྷན་ཊ་ཕྱེད་དང་ལྔ་གི་ནང་འཁོད་ནང་ལྷོད་འབད་འབད་འབད་ཞིནམ་ལས་འབད་ནི་གི་ཡོད་ཟེར། ད་དུས་ཚོད་གུ་བྱོན་གནང་ཟེར་ཞུ་ནི་ལགས། ང་ར་གི་བློ་གི་སྦོམ་ཤོས་འདི་ར་ངེ་གི་ཨམ་སྲུ་ཨ་ནི་ཐོན་མི་འདི་དུས་ཚོད་གུ་མ་ལྷོད་འདི་གིས་ཟེར་ཕར་ལྷོདཔ་ཅིག་ཁབ་གསོ་ར་མི་གསོ་ཟེར་ཞུ་ནི་ལགས་རོགས། ཞིབ་དཔྱད་བརྟག་དཔྱད་འབད་འབད་འབད་ནི་མ་གཏོགས་ཅིག་ལུ་ལགས། ང་གིས་འདི་ཨ་ནི་སྦེ་མནོཝ་མས་ལགས། ཨ་ནི་ཕར་ལྷོདཔ་ཅིག་ཁབ་འདི་ཕྲང་ཕྲང་སྒོ་ཁ་ལས་ཐོནམ་ཅིག་ཁབ་གསོ་ད་ཟེར་གསོ་ནི་གི་མིན་འདུག་ཟེར། ཨ་ནི་གསོ་བའི་ཁ་ཐུག་ལས་ཏེ་གོ་བ་དང་འཁྲིལ་ཧིང་སངས་ས་ར་སྤེལ་དགོཔ་འདུག་ལགས། ང་བཅས་མཉམ་རུབ་ཀྱིས་འབད་ལགས། ལགས། ད་མཇུག་ར་ཨ་ནི་ཅིག་ཞུ་དགོ་པས་ལགས། ད་ཅི་ནཱ་གི་ཁ་ཐུག་ལས་འབད་བ་ཅིན་འདི་ད་ནད་གཞི་འདི་ཐོབ་ཅི་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་དཀའ་སྡུག་ཆེ་དྲགས་ཨིན་པས། ད་དེ་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་ལོ་རྒྱུས་ཅིག་གསུངས་པས། འབདཝ་ད་ལུ་ད་ཨ་ནི་གིས་སྦེ་ང་བཅས་ར་ནད་གཞི་ཐོབ་མི་འདི་ཚུ་ཏེ་གྲུབ་འབྲས་ཅིག་སེམས་པ་ཞུམ་ནི་གི་ཉེན་ཁ་ཡང་འདུག་པ་ལགས། ཝའི་ད་ང་ལུ་ནད་གཞི་ཨ་ནི་བཟུམ་ཅིག་ཐོབ་པ་ཅིན་འདི་ད་ཨ་ནི་བཟུམ་གྱི་གནས་སྟངས་ཅིག་ནང་ཡང་འདུག་ཟེར། ཏེ་ནད་གཞི་ཐོབ་ཅི་འདི་ར་འབད་རུང་ཝའི་ད་ངེ་གི་མི་ཚེ་འདི་ཨ་ནི་ཅིག་འོང་ནི་མས་ཟེར་ད་སེམས་པ་ཞུམ་ནི་གི་ཉེན་ཁ་ཡང་འདུག་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་ཐད་ཁར་ལུ་ནཱ་གིས་ག་ཅི་གསུང་ནི། ལགས་ལགས། ད་རིས་འཛམ་བུ་གླིང་ནང་ར་Together we can do ཟེར་ཨིང་སྐད་ནང་འབད་བ་ཅིན་ལགས། ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་ཨ་ནི་གཟེར་ནད་ལས་རྒྱལ་སྦེ་འབད་གེ་ཟེར་མི་འདི་ད་རིས་ཁ་ཙ་གི་ཉིནམ་སྲིད་སྐྱོང་སྦེ་ཞུ་དགོ་མི་འདི་ར་བློ་སྟོབས་སྦོམ་སྦེ་བྱུང་ཡི་ལགས། ང་ལུ་འབད་བ་ཅིན་ཏེ་མི་རུབ་སྤྱི་རུབ་སྦེ་སྦེ་ག་ར་འབད་ཞིནམ་ལས་རང་རྐྱངམ་ཅིག་མེན་པས་ལགས། ཕར་ལུ་དཔེ་འབད་བ་ཅིན་ཁ་ཙ་དགོངས་རྫོགས་མཆོད་རྟེན་ནང་ལུ་མར་ཀཿཐོག་སི་ཏུ་རིན་པོ་ཆེ་གིས་ཨ་ནི་གསེར་གྱི་ཨ་ནི་ཅིག་གནང་ས་ཨིན་པས་ལགས། ཏེ་ང་བཅས་ཡང་གསོ་བ་གི་ལྷན་ཁག་ལས་གེ་སར་རྒྱལ་པོ་གི་ཡུ་ནི་ཝར་སི་ཊི་ཁ་ཐུག་ལས་ཕར་ཨ་ལུ་འདི་ཚུ་ཌོག་ཊར་འདི་ཚུ་བྱོན། ང་བཅས་ག་ར་མཉམ་རུབ་ཀྱིས་ཨ་ནི་འབད་བ་ཅིན་རང་རྐྱངམ་ཅིག་མེན་པས་ལགས། ཁ་ཙ་གི་ཉིནམ་འདི་དགའ་སྟོན་མེན་ཟེར་ཞུ་ཡི་ལགས། ང་འབད་བ་ཅིན་ང་བཅས་བཟུམ་ཅིག་ལུ་འབད་བ་ཅིན་ནད་ཐོབ་མི་གི་བཟའ་ཚང་འདི་ཚུ་ལུ་འབད་བ་ཅིན་བློ་སྟོབས་བསྐྱེད་ནི་གི་ལགས། རང་རྐྱངམ་ཅིག་སྦེ་མེན་མེན་སྨ་རེ་ཟེར། འཛམ་བུ་གླིང་ནང་ར་ག་ར་སྤྱི་རུབ་འདུག་ཟེར། དཔེ་འབད་བ་ཅིན་རིན་པོ་ཆེ་གིས་ཁ་ཙ་ང་བཅས་པི་ལེ་ཇི་ཟེར་ཁས་བླངས་ཀྱི་ཨ་ནི་ཅིག་ཡར་ལས་ཕྱག་རྟགས་ཅིག་ཡང་ཞུ། ག་ར་གིས་འབདཝ་ད་ང་བཅས་ལུ་འདི་ཁ་ཙ་གི་ཉིནམ་འདི་དཔེ་འབད་བ་ཅིན་ཚེ་ལས་འདས་མི་འདི་ཚུ་ལུ་རུང་མར་ལུ་རིན་པོ་ཆེ་གིས་ཡར་ལུ་ཐུགས་སྨོན་གནང་ནི་ཅིག། ང་བཅས་ནཱ་ཐོབ་མི་འདི་ཚུ་ལུ་བློ་སྟོབས་བསྐྱེད་ནི་གི་ཉིནམ་ཅིག་ཨིན་ཟེར། དེ་ལས་ནཱ་ལས་མ་ཐོབ་མི་འདི་ཚུ་ལུ་གོ་བ་བརྡ་སྤྲོད་ཐོབ་མ་བཅུག་ཟེར་མི་ཅིག། ཨ་ནི་བློ་སྟོབས་ཅིག། རང་རྐྱངམ་ཅིག་ག་གི་གུ་ནང་འཛུལ་མ་བཅུག་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ད་ལྟོ་ང་བཅས་ཀྱིས་འབད་མ་ཚུགས་ཏེ་འབད་རུང་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཡོད། གཞུང་གི་ཁ་ཐུག་ལས་རིན་མེད་སྟོང་པ་ཡོད། ང་བཅས་མི་སྡེ་ལས་ཚུ་གི་ཁ་ཐུག་ལས་ཕར་ལས་ལས་འབད་འབད་ཞུ་ནི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་བྱོན་ཏེ་གིས་སྦེ་ཏེ་ད་རིས་ད་གཟེར་ནད་དང་འབྲེལ་བའི་གི་སྐོར་ལས་ཁ་གསལ་རྐྱབ་གནང་མི་འདི་ལུ་ལགས། ལགས་ལགས། ད་འཕྲོ་མཐུད་དེ་སྦེ་ར་ཏེ་གནས་ཚུལ་གཞན་ཚུ་བསྐྱར་བསྒྲགས་ཞུ་གེ། སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུ་འདི་ཏེ་ལོ་ལྔའི་གནས་ཡུན་ཚང་མི་དང་བསྟུན་ཏེ་ཏེ་ད་རིས་ལས་རྩ་འགྲོས་སོང་ཡོདཔ་ཨིན། ཏེ་གནས་ཡུན་ཚང་པའི་གི་ཏེ་ཚོགས་བཞུགས་ལས་རིམ་འདི་ཡང་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་10པའི་དགོངས་དོན་དང་འཁྲིལ་ཏེ་སྦེ་ཏེ་ད་ཅི་ཉིན་མ་ཚོགས་ཡོདཔ་ཨིན། ཏེ་ཨིན་རུང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་མི་དབང་མངའ་བདག་རིན་པོ་ཆེ་གིས་གནས་སྐབས་ཀྱི་ཏེ་གཞུང་བསྐོ་བཞག་མ་གནངམ་ཚུན་ཚོད་ལུ་རྩ་འགྲོས་མི་འགྱོ་ནི་ཨིན་མས། རྒྱལ་ཡོངས་ཚོགས་འདུ་དང་འཁྲིལ་བ་ཅིན་གནས་ཡུན་ཚང་བའི་ཚོགས་བཞུགས་ལས་རིམ་འདི་ཡང་སྤྱི་ཚོགས་གསུམ་པའི་ད་ལྟོ་གི་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ལོ་ལྔའི་གནས་ཡུན་ཚང་བའི་དོན་དག་སྟོནམ་ཨིན་མས། ཏེ་ལོ་ལྔ་གི་གནས་ཡུན་ཚང་བའི་ཚོགས་བཞུགས་འདི་ཁར་སྤྱི་ཚོགས་ཀྱི་འཐུས་མི་དང་གཞུང་གྲྭ་ཚང་ལས་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་གི་སྐབས་ལུ་ཚོགས་དཔོན་གྱིས་སྤྱི་ཚོགས་གསུམ་པའི་གནས་ཡུན་ཚང་བའི་བརྡ་ཡིག་འདི་ལྷག་གནང་ཡི། གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་འགན་ཁུར་ཏེ་ད་གོ་སྐབས་སྦོམ་ཅིག་ར་ཨིན་པས་ལགས། ད་ཨ་ནི་ང་རའི་ཧོངས་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཕྱིད་ཞུ་ཡི་ཟེར་ཞུ་ནི་ཨིན། ཏེ་ང་ར་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཉམས་མྱོང་དང་གོ་སྐབས་གནམ་མེད་ས་མེད་ཀྱི་ཏེ་སྦོམ་ཅིག་ར་ཨིན་པས་ཟེར་ཞུ་ནི་ཨིན། ཏེ་ཉམས་མྱོང་གི་ཐོག་ལས་ར་འབད་རུང་ཏེ་ད་རང་ཏེ་འདི་ནང་ལུ་ཏེ་ད་ལྷབ་ནི་བཅའ་ནི་ཏེ་དེ་ལས་ཏེ་ད་རྒྱལ་ཁབ་ཀྱི་དོན་ལུ་ཏེ་ཁྲིམས་དང་སྲིད་བྱུས་འོ་ནི་ཚུ་བཟོ་ནི་གི་གནམ་མེད་ས་མེད་ཀྱི་ཏེ་ཉམས་མྱོང་སྦོམ་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་གཞུང་གསུམ་པ་གི་ཏེ་མཇུག་བསྡུ་ཨིན་པས་ལགས་ད་རིས། ཏེ་ཨ་ནི་སྦེ་འབདཝ་ད་ལུ་སེམས་འདི་ད་ཨིང་སྐད་ནང་འབད་བ་ཅིན་མིགསི་ཕི་ལིངསི་སྦེ་འོང་མས་ལགས། ཨིན་དེ་འབད་ས་ཅིག་རུང་ཏེ་ད་སེམས་དགའ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཏེ་སྲིད་བྱུས་ལམ་ལུགས་ཁྲིམས་འདི་ཚུ་བརྩམས། ཏེ་ག་ར་མི་སེར་དང་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ད་ཕྱག་ལཱ་འདི་ཚུ་མཛད་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ནི་ཅིག་འོང་མས་ཟེར་ཞུ་ནི་ལགས། མི་སེར་ཆ་མཉམ་གྱི་དཀའ་སྡུག་དང་དཀའ་ངལ་སྐྱིད་སྡུག་འདི་ཚུ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། ལོ་ལྔ་གི་གནས་ཡུན་ཚང་མི་དང་བསྟུན་ཚོགས་དཔོན་དང་སྤྱི་ཚོགས་ཀྱི་འཐུས་མི་ཚུ་གིས་ཞབས་བརྟན་དང་བཀྲ་ཤིས་སྨོན་ལམ་ཕུལ་ཡོདཔ་ཨིན། ཏེ་འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་གཞུང་རྩ་སྒྲིལ་སོང་བའི་སྐབས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རང་མོས་དང་རྣམ་དག་གི་བཙག་འཐུ་འགོ་འདྲེན་འཐབ་ཚུགས་པའི་དོན་ལུ་ཉིན་གྲངས་90གི་རིང་ལུ་འཛིན་སྐྱོང་འཐབ་མི་གནས་སྐབས་ཀྱི་གཞུང་ཅིག་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་ནི་སྦེ་ཡོདཔ་ཨིན། ད་རུང་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལཝ་ད་གནས་སྐབས་ཀྱི་གཞུང་ནང་ལུ་འབྲུག་རྒྱལ་པོ་མཆོག་གིས་གྲོས་དཔོན་སྤྱི་ཁྱབ་དང་གཞན་གྲོས་དཔོན་ཚུ་བསྐོ་བཞག་གནང་ནི་དང་གནས་སྐབས་ཀྱི་གཞུང་དེ་ཡང་རྒྱལ་ཡོངས་ཚོགས་འདུ་རྩ་སྒྲིལ་འགྱོ་བའི་ཉིནམ་ལས་ཉིན་གྲངས་15གི་ནང་འཁོད་ལུ་བསྐོ་བཞག་གནང་ནི་སྦེ་ཡོདཔ་ཨིན། ཏེ་གནས་སྐབས་ཀྱི་གཞུང་དེ་བསྐོ་བཞག་གནང་ཚརཝ་ཅིག་ར་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཁོང་རའི་ཡིག་ཚང་ནང་ལས་དགོངས་ཞུ་མཛད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རིས་རྒྱལ་ས་ལུ་ཏེ་སྐྱེས་ལོ་31ལང་མི་ཚེ་སྒྲུབ་རྡོ་རྗེ་དེ་གསར་སྤང་རྫོང་ཁག་ཤོམ་སྤང་ཁ་འདེམས་ཁོངས་ཀྱི་ཏེ་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ཨིན། ཏེ་འདེམས་ངོ་དེ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་གི་ནང་ལས་སྲིད་དོན་ཚན་རིག་དང་སྤྱི་སྙོམས་རིག་པའི་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་སྲིད་ཚོགས་ཀྱི་ནང་ལུ་མ་འཛུལ་ཧེ་མ་ཁོ་གིས་ཡུཐ་ཨེཌ་ཝོ་ཀེ་སི་ནེཊ་ཝོརཀ་ཟེར་མི་ཚོགས་པ་དེ་འགོ་བཙུགས་ཡོདཔ་མ་ཚད་ལོ་གསུམ་གྱི་རིང་མི་སྡེ་ལས་ཚོགས་ཚུ་ནང་ལུ་ལཱ་འབད་ནུག། ཏེ་འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་འདེམས་ངོ་36གསལ་བསྒྲགས་འབད་ཡོདཔ་ཨིན་མས། ཏེ་འདེམས་ངོ་གཞན་མི་11དེ་ཏེ་སྤྱི་ཚོགས་གསུམ་པའི་འཐུས་མི་སྦེ་ཕྱག་ཞུ་མི་ཚུ་འོང་ནི་ཨིན་པས། ཏེ་སྤྱི་ཚོགས་གསུམ་པའི་གི་ནང་ལུ་འབྲུག་ཕུན་སུམ་ཚོགས་པའི་འཐུས་མི་14ཡོད་ས་ལས་ཏེ་བཀྲ་ཤིས་སྒང་གི་བཀང་ལུང་བསམ་མཁར་ཨུ་ཟུ་རོང་དང་ཏེ་ཝམ་རོང་འདེམས་ཁོངས་དང་དེ་ལས་ཏེ་བཀྲ་ཤིས་གཡང་རྩེ་གི་བུམ་སྡེ་གླིང་འཇམ་མཁར་འདེམས་ཁོངས་ཀྱི་ཏེ་འཐུས་མི་ཚུ་གིས་བཙག་འཐུ་གི་ནང་ལུ་ལོག་དོ་འགྲན་མི་འབད་ནི་སྦེ་ཐག་བཅད་ནུག། ཁ་ཙ་ཕྱི་རུ་རྒྱ་གར་ཨན་དྷྲ་པར་དེཤ་མངའ་སྡེ་གི་ཏེ་བི་ཛི་ན་ག་རམ་ལུ་རེ་ལི་གཉིས་ཐུག་རྐྱེན་བྱུང་མི་གི་ནང་ལུ་མི་13དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་འབད་མི་དང་འཁྲིལ་བ་ཅིན་རེ་ལི་ཐུག་རྐྱེན་བྱུང་ས་གི་ས་གོ་ནང་ལུ་སྲོག་སྐྱབས་ཀྱི་ལཱ་འབད་མི་ཚུ་བཙུགས་ཏེ་ཡོདཔ་མ་ཚད་ཏེ་ས་གོ་སེལ་ནི་གི་ལཱ་འབད་མི་ཡང་མི་100ལས་བཅད་དེ་བཙུགས་ཏེ་ཡོདཔ་ཨིན་མས། བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལཝ་ད་རྒྱ་གར་ལྷོ་ཕྱོགས་ཁ་ཐུག་ལུ་རེ་ལི་གཉིས་ཐུག་རྐྱེན་བྱུང་མི་གི་འགོ་ཐོག་ཞིབ་དཔྱད་སྙན་ཞུ་ནང་རེ་ལི་གཉིས་པོ་དེ་མི་གི་འཛོལ་བ་ལུ་བརྟེན་ཐུག་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་བློན་ཆེན་གྱིས་རེ་ལི་ཐུག་རྐྱེན་ནང་སྟབས་མ་བདེཝ་བྱུང་མི་ཚུ་ལུ་མྱ་ངན་གྱི་ཐུགས་གསོ་ཕུལ་ཡོདཔ་མ་ཚད་ཐུག་རྐྱེན་དེ་གི་སྐོར་ལས་རེ་ལི་གི་འགོ་དཔོན་དང་གཅིག་ཁར་འབྲེལ་བ་འཐབ་འོང་ཟེར་གསུངས་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་འབད་མི་ནང་རེ་ལི་གཅིག་ལམ་ཁར་གློག་ཐག་ཡོད་མི་ལུ་བརྟེན་བཀག་སྡོད་པའི་སྐབས་རྒྱབ་ཁ་ལས་འོང་མི་རེ་ལི་དེ་གིས་བརྡུང་བཏབ་ཨིན་མས། དེ་གིས་སྦེ་ཐུག་རྐྱེན་བྱུང་སའི་ས་གོ་ནང་དྲུང་འཚོ་དང་སྨན་གཡོགཔ་དེ་ལས་སྲོག་སྐྱབས་ཀྱི་ལཱ་འབད་མི་100ལས་བཅད་དེ་བཙུགས་ནུག། ཏེ་ཤར་ཕྱོགས་རེ་ལི་གི་མི་མང་མཐུན་འབྲེལ་གཙོ་འཛིན་འགོ་དཔོན་གྱིས་སླབ་མི་ནང་རེ་ལི་གཉིས་པོ་དེ་ཐུག་རྐྱེན་བྱུང་བའི་ཤུལ་གཞན་མི་རེ་ལི་33རྒྱུན་འགྲུལ་འཐབ་ནི་ཆ་མེད་བཏང་ཡོདཔ་མ་ཚད་རེ་ལི་22ཡང་རེ་ལི་གི་ལམ་གཞན་མི་ནང་ལས་བཏང་ཡི་ཟེར་བཤད་ཅི། དེ་དང་གཅིག་ཁར་རེ་ལི་ལས་སྡེ་གི་འགོ་དཔོན་ཚུ་གིས་སླབ་མི་ནང་རེ་ལི་ཐུག་རྐྱེན་ལུ་བརྟེན་ལམ་མེདཔ་བཏང་མི་ཚུ་ད་རེས་ཕྱི་རུ་ཁམས་ཅིག་ཁ་ལས་ལོག་བཟོ་སྟེ་རེ་ལི་ཚུ་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འཛམ་གླིང་ནང་རེ་ལི་གི་ཞབས་ཏོག་སྦོམ་ཤོས་ཅིག་རྒྱ་གར་ལུ་ཡོད་དེ་འབད་རུང་རེ་ལི་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཆུ་ཁ་རྫོང་ཁག་དྭགས་ལ་རིན་ཆེན་རྩེ་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་ནུག། ན་ཧིང་ལས་འགོ་བཙུགས་ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་ནང་ལུ་གཟེར་ཁམས་ཀྱི་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་ཨིན་པས། སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུ་འདི་ལོ་ལྔ་གི་གནས་ཡུན་ཚང་མི་དང་བསྟུན་ད་རིས་ལས་རྩ་འགྲོལ་སོང་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་རྒྱལ་ཁབ་ཀྱི་ཏེ་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་པདྨ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་RUBIMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་33652 3ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་གཉིས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུ་ཌོག་དེ་ལས་ཀ་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་གི་ཨ་ནི་གི་བཏུབ། ཡང་ཨ་ནི་བཟུམ་ཅིག་ནི་དེ་བཏུབ་པ། ཙིམ་ཙེ་བི་དུ་མེ་མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ཨ་མ་ཐོན་པ་དེ་ལུ་གུ་ཤ། ད་ཨ་མ་སྐྱིན་ཅིག་གི་བ་དེ་ལུ་ཨ་མ་སྐྱིན་ཅིག་གི་ཏོ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྲིད་ཚོགས་ཀྱི་ད་ངོ་སྤྲོད་དང་ཏེ་གྲ་སྒྲིག་འདི་ཚུ་ཏེ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱི་ནང་ལས་མར་ཏེ་སྲིད་ཚོགས་ཀྱི་སྲིད་འཛིན་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་གི་སྲིད་འཛིན་ཏེ་རྡོ་རྗེ་དབང་འདུས་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་སྲིད་འཛིན་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་འདི་ནང་ལུ་འཕྲོ་མཐུད་དེ་ར་ལོག་སྟེ་ར་ཏེ་ང་བཅས་ར་སྲིད་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་ཏེ་དེ་སྦེ་མཛད་དགོ་མི་འདི་དམིགས་ཡུལ་ག་ཅི་ཨིན་ན། དེ་ལས་དེ་གིས་ང་བཅས་ར་ཏེ་ད་རིས་འབྲུག་ཕུན་སུམ་ཚོགས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཚོགས་པ་གི་ལྟ་བ་དེ་ཏེ་གཞི་རྩ་འདི་ཚུ་ཡང་ག་ཅི་ར་ཡོདཔ་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། དང་པ་ར་ང་བཅས་འབྲུག་ཕུན་སུམ་ཚོགས་པ་ལུ་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ལོག་བཅའ་མར་གཏོགས་དགོ་མི་གི་གནད་དོན་འདི་ད་གནམ་མེད་ས་མེད་གསལ་ཏེ་གིས་ཞུ་དགོཔ་སྦེ་མིན་འདུག་ལགས། ལགས། ད་སྲིད་ཚོགས་འདི་ཧེ་མ་ལས་གནམ་ལོ་2007ལས་ཏེ་གཞི་བཙུགས་འབདཝ་ད་ར་ཏེ་ང་བཅས་ར་རྒྱལ་ཁབ་ཀྱི་བསྟན་པ་ང་བཅས་ར་རྒྱལ་བརྒྱུད་ཀྱི་བསྟན་པ་དམངས་གཙོ་གི་རིང་ལུགས་ཀྱི་བསྟན་པ་འདི་ག་དེམ་ཅིག་ཏེ་གནས་པའི་གི་བར་དུ་ཏེ་ང་བཅས་ཏེ་རྩ་བ་གསུམ་ལུ་ཕྱག་ཕྱི་ཞུ་ནི་གི་དོན་ལས་སྦེ་གཞི་བཙུགས་གནང་གནངམ་མས་ཟེར་ཞུ་ནི་ལགས། ལགས། ད་འདི་གི་ནང་དོན་ཉིད་ལས་ད་སྲིད་ཚོགས་ད་ལེ་ཤ་གི་གྲལ་ཁ་ལས་སྲིད་ཚོགས་ག་ར་གི་གྲལ་ཁ་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་དམངས་གཙོ་རིང་ལུགས་བཙུགས་ཏེ་གིས་སྦེ་ལོ་15འགྱོཝ་ད་ལུ་ད་སྤྱི་ཚོགས་ཐེངས་གསུམ་གཞུང་འཛིན་ཐེངས་གསུམ་ཏེ་ལྡོག་ཕྱོགས་སྦེ་ར་ཐེངས་གསུམ་འགྱོཝ་མས་ལགས། ལགས། ད་ཨ་ནི་འབདཝ་ད་ལུ་ད་སྲིད་ཚོགས་གཞན་མི་གིས་ཏེ་མ་ཐོབ་པའི་གི་གོ་སྐབས་འདི་འབྲུག་མི་ཡོངས་ཀྱིས་ཏེ་ང་བཅས་འབྲུག་ཕུན་སུམ་ཚོགས་པ་ལུ་ཏེ་ཕར་དམངས་གཙོ་རིང་ལུགས་ཏེ་འགོ་བཙུགས་ཏེ་གིས་སྦེ་ལོ་15ཏེ་སྤྱི་ཚོགས་ལོ་15འབདཝ་ད་ལུ་ཏེ་ཐེངས་གསུམ་ར་ཏེ་ང་བཅས་ལུ་ཏེ་རྒྱུན་མ་ཆད་པར་སྦེ་ཏེ་མི་སེར་གྱིས་ང་བཅས་ལུ་གོ་སྐབས་གནང་སྟེ་ཡོད་ཟེར་ཞུ་ནི། ལགས། ཨ་ནི་འབདཝ་ད་ལུ་ད་སྲིད་ཚོགས་ག་བ་ཡང་ལྷག་སྟེ་གིས་སྦེ་ཏེ་རང་བསྟོད་མེན། ལགས། ཏེ་གཞུང་གསུམ་གྱི་ཉམས་མྱོང་སྤྱི་ཚོགས་གསུམ་གྱི་ཉམས་མྱོང་འདི་ཏེ་ང་བཅས་འབྲུག་ཕུན་སུམ་ཚོགས་པ་རྐྱངམ་གཅིག་ལུ་གནང་སྟེ་ཡོད་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྲིད་ཚོགས་ག་བ་ཡང་ལྷག་སྟེ་གིས་སྦེ་ཏེ་གྲ་སྒྲིག་ལེགས་ཤོམ་སྦེ་རྐྱབ་རྒྱལ་ཁབ་དང་མི་སེར་ལུ་ཁག་ཆེ་བའི་གི་དུས་ཚོད་ལུ་ཏེ་ཕྱག་ཕྱི་ཞུ་ནི་གི་འགན་ཁུར་འདི་ཏེ་སྦོམ་ཤོས་ཏེ་ང་བཅས་ལུ་ཕོགཔ་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་མནོཝ་མས་ཞུ་ནི་ལགས། ལགས། ཨ་ནི་འབད་ནི་དེ་གིས་ད་རིས་ད་ང་བཅས་བཙག་འཐུ་བཞི་པ་ཨིན་པས་ལགས། ད་ཨ་ནི་ནང་ལུ་ང་བཅས་ཀྱིས་ལེགས་ཤོམ་སྦེ་ར་བཅའ་མར་གཏོགས་ནི་གི་དོན་ལས་ཏེ་གྲ་སྒྲིག་ཡང་ལེགས་ཤོམ་སྦེ་ར་སོང་སྟེ་ཡོད། ད་ནཱ་ལྟ་བ་དང་གཞི་རྩ་གི་ཐད་ཁར་ཡོདཔ་ད་ལུ་ཏེ་འདི་ནང་ལུ་ཧེ་མ་ང་བཅས་གཞི་བཙུགས་འབདཝ་ད་ར་ང་བཅས་ཀྱི་ལྟ་བ་ངོ་མ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ལགས། དེ་ལས་སྲིད་ཚོགས་ཀྱི་དམིགས་བསལ་གྱི་ལྟ་བ་འདི་ལྟ་བ་ཟེར་རུང་གཞི་རྩ་འབད་རུང་འདྲ་མཉམ་དྲང་བདེན་ཟེར། ཏེ་འདྲ་མཉམ་དྲང་བདེན་གྱི་ཐོག་ལས་ཏེ་དམངས་གཙོ་འདྲ་མཉམ་དྲང་བདེན་གྱི་ཐོག་ལས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི། ལགས། ཏེ་རྒྱལ་ཡོངས་འདྲ་མཉམ་དྲང་བདེན་གྱི་ཐོག་ལས་ཏེ་དགའ་སྐྱིད་ཕུན་སུམ་ཚོགས་པའི་གི་མི་སྡེ་བཟོ་ནི་གི་ལགས། ཏེ་དམིགས་པ་འདི་འདི་ར་ཨིན། ཏེ་ད་ལྟོ་ཡང་དེ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རིས་དམིགས་བསལ་གྱི་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་བསྟུན་བསྟུན་རྒྱལ་ཁབ་ཀྱི་དཔལ་འབྱོར་དང་བསྟུན་བསྟུན་འདི་གི་ནང་འདི་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་མི་སེར་གྱི་རེ་འདུན་དང་ད་ད་ལྟོ་སྐབས་སུ་བབ་པའི་གི་དུས་དང་བསྟུནམ་ད་ལུ་ང་བཅས་ཀྱི་ད་རིས་ཀྱི་བཙག་འཐུ་གི་དོན་ལས་འདི་ང་བཅས་ཀྱི་བརྗོད་དོན་ཏེ་གསརཔ་ལགས། བཞག་སྟེ་ཡོད་ཞུ་ནི་ལགས། ད་འདི་ཡང་ང་བཅས་ར་དཔལ་འབྱོར་གོང་འཕེལ་དང་ཏེ་མི་སྡེ་གི་བདེ་སྐྱིད་ཟེར་ཨ་ནི་གུ་གཞི་བཞག་སྟེ་གིས་སྦེ་ང་བཅས་བཅའ་མར་གཏོགས་དོ་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་རིས་ད་ཚོགས་པ་ང་བཅས་ར་འབྲུག་ཕུན་སུམ་ཚོགས་པ་བཟུམ་ཅིག་འབད་བ་ཅིན་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། འདི་ནང་ལུ་ད་ང་བཅས་ར་གི་འདེམས་ཁོངས་47ཨིན་མས། ཏེ་ཨ་ནི་འབདཝ་ད་ལུ་འདེམས་ངོ་47འཚོལ་དགོ་པས། ད་འདི་ཚུ་ད་ལྟོ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་འཐུས་མི་ད་ང་བཅས་ར་14དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་ལོག་སྟེ་ར་འཚོལ་དགོཔ་ལེ་ཤ་འདུག། ད་ཨ་ནི་འབདཝ་ད་ལུ་ད་རིས་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ལགས། ད་འདི་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཞུ་ནི། ཏེ་ང་བཅས་སྲིད་ཚོགས་ཀྱི་ཁ་ཐུག་ལས་ཏེ་ག་ར་འབད་དེ་འབད་རུང་ཏེ་ང་བཅས་ར་བཙག་འཐུ་ནང་བཅའ་མར་གཏོགས་དགོ་པ་ཅིན་གྲ་སྒྲིག་འབད་དགོཔ་ཁག་ཆེཝ་འདི་གཉིས་ཨིན་ཟེར་ཞུ་ནི་ལགས། ལགས། དང་པ་འདི་ང་བཅས་ར་འདེམས་ངོ་47འདི་བསྡུ་རུབ་རུབ་སྦེ་ཚང་དགོ་པས་ལགས། ལགས། ད་འདི་གི་ཐད་ཁར་ཡོདཔ་ད་ལུ་ང་བཅས་ལྡོག་ཕྱོགས་ཀྱི་ ད་ལྟོ་ཚོགས་པ་ནང་ལུ་ཕར་འཐུས་མི་སྦེ་ཚོགས་ཁང་ནང་ལུ་མི་14ཞུ་ནི་ལགས། ཏེ་14ཡོད་པའི་གི་གྲས་ལས་11འདི་ལོག་བཅའ་མར་གཏོགས་དོ་ཟེར་ཞུ་ནི། དེ་ལས་གཞན་མི་འདི་ཚུ་ང་བཅས་འདེམས་ངོ་གསརཔ་འཚོལ་དགོ་པས། འདི་ཚུ་ག་ར་ད་ང་བཅས་ར་འདེམས་ངོ་47འདི་ཚང་ཡི་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ལུ་ཁས་བླངས་གསལ་བསྒྲགས་འདི་ཨིན་པས་ལགས། ད་ཁས་བླངས་གསལ་བསྒྲགས་ཀྱི་ཐད་ཁར་ཡོདཔ་ད་འདི་ཏེ་ང་བཅས་ར་སྲིད་ཚོགས་ང་བཅས་རྐྱངམ་ཅིག་མེན། ཏེ་སྲིད་ཚོགས་ག་ར་གིས་ཏེ་ཁས་བླངས་གསལ་བསྒྲགས་འདི་དང་ཞག་ལས་ར་རོགས་བཙག་འཐུ་ལྷན་ཚོགས་ལུ་ཕུལ་སྦེ་ང་བཅས་ག་ར་གྲ་སྒྲིག་ཡར་སོ་ཡི་ཟེར་ཞུ་ནི། ལགས་སོ། ད་ད་རིས་འདེམས་ངོ་འདི་ཚུ་འདི་ནང་ལུ་ཏེ་བཙག་འཐུ་འབད་དགོ་པས་ལགས། ཏེ་ང་བཅས་ར་ཚོགས་པ་ནང་ལུ་བཙུགས་ནི་གི་དོན་ལས་ད་འདེམས་ངོ་འདི་ཚུ་བཙག་འཐུ་འབད་བའི་གི་སྐབས་ལུ་འདི་ཚུ་ག་ཅི་བཟུམ་ལུ་བལྟ་སྟེ་གི་སྦེ་ད་འདེམས་ངོ་གི་ཏེ་ང་བཅས་ར་གི་ཏེ་ཤེས་ཚད་འབད་རུང་འདྲ་ཉམས་མྱོང་འབད་རུང་འདྲ་འདི་ཚུ་ག་ཅི་བཟུམ་ལུ་བལྟ་སྟེ་གི་སྦེ་ཏེ་འཚོལ་དོ་ག། དེ་ལས་གཅིག་ལགས། དེ་ལས་གཅིག་འདི་ང་བཅས་ར་ཏེ་ད་རིས་འདེམས་ངོ་འདི་ཚུ་ནཱ་བུ་གི་ཁ་ཐུག་ལས་ཚོགས་པ་གི་ཁ་ཐུག་ལས་ར་འདེམས་ངོ་འདི་ཚུ་འཚོལ་དོ་ག། ཡང་འདེམས་ངོ་འདི་ཚུ་གི་ཁ་ཐུག་ལས་ར་ད་རིས་ཏེ་འབྲུག་ཕུན་སུམ་ཚོགས་པ་ལུ་འདི་ནང་ལུ་ཏེ་བཅར་ཏེ་གི་སྦེ་འདེམས་ངོ་སྦེ་འཚོལ་དགོ་མི་ཟེར་དེ་སྦེ་ཐོན་མི་འདུག་ག། འདི་ཚུ་ག་དེ་སྦེ་ཨིན་ལགས། གནས་སྟངས་ཅིག་ལགས། ལགས་སོ། མ་པ་ང་བཅས་ར་ད་སྲིད་ནང་བཅའ་མར་གཏོགས་ཏེ་གི་སྦེ་ད་ཕྱག་ཞུ་ནི་གི་གོ་སྐབས་འཚོལཝ་ད་ལུ་ད་ཐོབ་པ་ཅིན་གོ་སྐབས་ཐོབ་པ་ཅིན་ཏེ་གཞུང་གི་ང་བཅས་ར་མི་རྗེ་འབྲུག་གི་བློན་ཆེན་ལས་འགོ་བཟུང་བློན་པོ་ལྷན་རྒྱས་ཚོགས་དཔོན་དེ་ལས་ལྡོག་ཕྱོགས་འགོ་ཁྲིདཔ་དེ་ལས་ང་བཅས་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་འགོ་ཁྲིདཔ་དང་དབུ་ཁྲིདཔ་ཚུ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ང་བཅས་ཀྱི་འདེམས་ངོ་འདི་དང་པ་ལུ་ཁག་ཆེཝ་འདི་ཉམས་མྱོང་ཡང་འདུག་ཁག་ཆེ། ཏེ་ཡོན་ཏན་ཡང་ཁག་ཆེ། ཏེ་དེ་བ་ཡང་ལྷག་སྟེ་གི་སྦེ་ང་བཅས་ར་ཏེ་འདེམས་ངོ་ནང་ལུ་ང་བཅས་ར་ཁྱད་ཚད་ཁག་ཆེ་ཤོས་འདི་ཏེ་ཧིང་ལས་ར་ཏེ་རྒྱལ་ཁབ་དང་མི་སེར་གྱི་དཀའ་ངལ་དང་ཚ་གྱང་ལུ་གདོང་ལེན་འདི་ཚུ་ལུ་ཚ་གྱང་ཡོད་མི་ཅིག། ཏེ་ཧིང་ལས་ར་ཏེ་རྒྱལ་ཁབ་དང་མི་སེར་ལུ་ཏེ་ཕྱག་ཞུ་ནི་གི་ཏེ་ང་བཅས་ར་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་གི་ཏེ་རྒྱལ་ཁབ་དང་མི་སེར་གོམ་པ་མདུན་དུ་སྤོ་སྟེ་གི་སྦེ་ཏེ་ཕྱག་ཞུ་དགོ་མནོ་མི་གི་ཏེ་ང་བཅས་འདེམས་ངོ་དགོ་པས་ཟེར་ཞུ་ནི་ལགས། ཏེ་གཅིག་འདི་ཨ་ནི་མས་ལགས། དེ་ལས་གཅིག་འདི་ང་བཅས་ར་ད་སྲིད་ནང་བཅའ་མར་གཏོགས་པ་ཅིན་ཏེ་འགན་ནི་འདི་ཁག་ཆེ་ལགས་མ་པ། ཏེ་ལ་ལུ་ཅིག་གིས་བཅའ་མར་གཏོགས་ནི་འདི་ཁག་ཆེ་འགན་ནི་འདི་ཁག་མི་ཆེ་ཟེར་ཏེ་སླབ་ནི་འདུག་སླབ་ནི་འདུག་ལགས། ཨིན་དེ་ར་འབད་དེ་འབད་རུང་སྲིད་ནང་བཅའ་མར་གཏོགས་ཞིནམ་ལས་འདི་ཏེ་འགན་དགོཔ་འདི་ཡང་གནམ་མེད་ས་མེད་ཁག་ཆེཝ་ཨིན་པས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་འདེམས་ངོ་བཏོནམ་ད་ལས་ཏེ་འདེམས་ངོ་འདི་ཏེ་ད་ཕར་མི་སེར་གྱི་ཏེ་ཐུགས་ཁ་ལུ་ག་དེ་སྦེ་འབབ་ག། ཏེ་མི་སེར་གྱི་ཐུགས་ཁ་ལུ་འབབ་དགོ་པ་ཅིན་ཁོ་གི་ལྕོགས་གྲུབ་ཉམས་མྱོང་ད་འདི་གི་ནང་དོན་ཉིད་ལས་ཁོ་ར་གི་འབད་བཞག་བཅའ་བཞག་བསམ་པ་སེམས་ཀྱི་ཀུན་སློང་ཀུན་སྤྱོད་འདི་ཚུ་གནམ་མེད་ས་མེད་བལྟ་དགོ་པས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་སྲིད་ཚོགས་འདི་ཚུ་ད་ད་རིས་ལོག་མ་པ་གསརཔ་བཟོ་འདི་མེན་པས་ལགས། འབྲུག་ཕུན་སུམ་ཚོགས་པ་འདི་ཏེ་གཞུང་དང་པ་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ང་བཅས་ར་གནམ་ལོ་2008 ལས་13གྱི་བར་ན་ལུ་གཞུང་སྐྱོང་། དེ་ལས་ཚུར་ད་རིས་ཏེ་གཞུང་ཐེངས་གཉིས་ནི་རེ་འདི་ནང་ལུ་ལྡོག་ཕྱོགས་སྦེ་ཏེ་ཕྱག་ཞུ། ཨིན་རུང་ད་རིས་འབད་བའི་སྒང་ལས་ཏེ་འདི་ནང་ལུ་འདེམས་ངོ་14རྐྱངམ་ཅིག་མས། ཏེ་ད་རིས་ལོག་སྟེ་ར་ཏེ་འདེམས་ངོ་གཞན་འདི་ཚུ་ག་ར་འཚོལ་དགོ་པས་ལགས། ད་ཨ་ནི་འབདཝ་ད་ལུ་སྲིད་ཚོགས་འདི་ལོག་སྟེ་ད་འཕྲོ་མཐུད་དེ་གིས་ཨིན་དེ་འབད་དེ་འབད་ཞུ་རུང་འདི་ཚུ་ལོག་ད་བཟོ་བའི་གི་སྐབས་ལུ་ད་ང་བཅས་ར་གདོང་ལེན་འདྲཝ་ག་ཅི་ག་ཅི་བཟུམ་ར་བྱུངམ་མས་ལགས། ལགས། མ་པ་གཅིག་འདི་ད་ཅི་ནཱ་གིས་གསུངས་ཏེ་འབད་ལགས། ཏེ་འདེམས་ངོ་འཚོལཝ་ད་ལུ་མང་ཤོས་ར་ཏེ་ང་བཅས་ཀྱི་སྲིད་ཚོགས་ཀྱི་ཁ་ཐུག་ལས་སྦེ་འདེམས་ངོ་འདི་ཚུ་འཚོལ། ཕར་ལས་ཁོང་ལུ་ཏེ་ང་བཅས་ཀྱིས་སེམས་བསྐུལ་འབད་ང་བཅས་ནཱ་འཛུལ་གནང་ཟེར་ཚུད་པས་ན་ཏེ་ཁོང་ར་གིས་དང་འདོད་བསྐྱེད་དེ་གིས་སྦེ་འོང་མི་ནང་ཟེརཝ་ད་ལུ་འདི་ནི་ཆེ་ར་འབད་དགོ་པས་ཟེར་ཞུ་ནི། ལ་ལུ་ཅིག་ལུ་ཁོང་ར་ལུ་ལྕོགས་གྲུབ་ཉམས་མྱོང་ཡོད་དེ་འབད་དེ་འབད་རུང་ཏེ་སྤྲོ་བ་ཡོད་དེ་འབད་དེ་འབད་རུང་ཏེ་ང་བཅས་ཀྱིས་གོ་སྐབས་ཅིག་བྱིན་དགོ་པས་ལགས་ཁོང་ལུ། ཏེ་གོ་སྐབས་བྱིན་ཞིནམ་ལས་དེ་ལས་ཁོང་ལུ་ཡང་ཏེ་ཁྱེད་ར་ནཱ་སྲིད་ཚོགས་ནང་འཛུལ་འབད་བ་ཅིན་ཏེ་རྒྱལ་ཁབ་དང་མི་སེར་ལུ་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་གོ་སྐབས་ཨ་ནི་སྦེ་འདུག་ཟེར། ཏེ་ཨ་ནི་ཅིག་ཁོང་ལུ་བཤད་དགོ་པས། ཨ་ནི་འབདཝ་ད་ལུ་ང་བཅས་ཀྱི་འདེམས་ངོ་གི་ཐད་ཁར་ལ་ལུ་ཅིག་ང་བཅས་ཀྱིས་ཁོང་ར་ལུ་འདི་བཟུམ་ཞུ། ཏེ་ལ་ལུ་ཅིག་ཁོང་ར་གིས་ར་ཏེ་ང་བཅས་ར་དང་འདོད་བསྐྱེད་དེ་གིས་སྦེ་ཏེ་ད་རིས་ཀྱི་ནང་ལུ་ཅིག་ང་བཅས་ལུ་ག་ཅི་བྱུང་ཡི་ཟེར་བ་ཅིན་མང་ཤོས་ར་ཨ་ནི་འདེམས་ངོ་འདི་ཚུ་ང་བཅས་ནང་ལུ་འཛུལཝ་ད་ལུ་གཙོ་བོ་དེ་ར་ཁོང་གི་འབྲུག་ཕུན་སུམ་ཚོགས་པའི་གི་ལྟ་བ་དང་གཞི་རྩ་འདི་ལུ་ཡིད་ཆེས་དང་དད་པ་ཅིག་སྐྱེས། དེ་ལས་གཅིག་འདི་ང་བཅས་སྔོན་མ་གཞུང་སྐྱོང་འབད་ཕྱག་ཞུཝ་ད་ལུ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་གྱི་གཞི་འགྱམ་འདི་ལམ་གློག་མེ་བརྒྱུད་འཕྲིན་འཐུང་ཆུ་ཤེས་རིག་གསོ་བ་ཨ་ནི་ནང་ལུ་ང་བཅས་ཀྱིས་ཕྱག་ལཱ་མཛད་མི་འདི་ལུ་མི་ཚུ་གིས་གནམ་མེད་ས་མེད་ཡིད་ཆེས་འདུག་ཟེར་ཞུ་ནི་ལགས། ཏེ་གཅིག་འདི་ཨ་ནཱ་ལས་བརྟེན་ཏེ་གིས་སྦེ་ཁོང་གིས་འཛུལཝ་མས་ལགས། ཏེ་འདི་བཟུམ་སྦེ་ང་བཅས་ལྡོག་ཕྱོགས་འབད་དེ་སྦེ་ཏེ་ལོ་10ཐམ་དེ་ཅིག་ཕྱག་ཞུཝ་མས་ལགས། ཏེ་ཨ་ནི་ནང་ལུ་ཡང་ཁོང་གིས་ཕྱི་ཁ་ལས་སྦེ་མཇལཝ་ད་ལུ་ཏེ་ལྡོག་ཕྱོགས་འབད་དེ་འབད་དེ་འབད་རུང་ཏེ་ཚུལ་དང་ལྡན་ཏོག་ཏོ་སྦེ་ལེགས་ཤོམ་སྦེ་ཕྱག་ཞུ་ཡི་ཟེར། ཏེ་ཚོགས་ཁང་ནང་ལུ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་སྲིད་ཚོགས་ལུ་ཡིད་ཆེས་ཀྱི་ཐོག་ལས་སྦེ་ར་ཁོང་ར་ འོང་མི་ཡང་ལེ་ཤ་ར་ཡོད་ཟེར་ཞུ་ནི། ལགས་ལགས། ད་དེ་བ་ཅིག་ང་ཏེ་ང་བཅས་ར་ནཱ་སྲིད་འཛིན་འདི་ཚུ་ག་བྱོན་ཏེ་གི་སྦེ་དེ་སྦེ་ཞུ་རུང་འདི་ར་ཞུ་དོ་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་ད་སྟབས་མ་བདེཝ་གི་ཏེ་གནས་སྟངས་ཏེ་སྦོམ་ཤོས་ཅིག་ག་ཅི་འདུག་ཟེར་མི་ཅིག་ད་ད་རིས་ནཱ་ལུ་འབད་རུང་ཏེ་དེ་བ་འདི་འདི་ར་ཨིན། ད་སྟབས་མ་བདེཝ་གི་གནས་སྟངས་འདི་ང་བཅས་ཀྱི་མང་ཤོས་ནང་ར་ད་མ་པ་དཔལ་འབྱོར་ཨིན་མས་ལགས། ལགས། ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་ཏེ་ད་རིས་ནངས་པ་འབད་བ་ཅིན་ང་བཅས་ར་གི་འབབ་ཁུངས་འདི་འབབ་འགྱོ། འཆར་དངུལ་ལས་མར་ལངམ་མི་གི་དཀའ་ངལ། དེ་ལས་ང་བཅས་ར་གི་སྐྱིན་འགྲུལ་འདི་ཡར་སེང་འགྱོ་བའི་གི་དཀའ་ངལ། དེ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ཏེ་སྦོམ་འགྱོ། ཨ་ནི་གི་དཀའ་ངལ། ང་བཅས་ར་རྒྱལ་ཁབ་ཀྱི་གསོག་འཇོག་འདི་འབབ་འགྱོ་བའི་གི་དཀའ་ངལ། དེ་ལས་གཅིག་འདི་ང་བཅས་ར་ད་ལཱ་གཡོག་མ་ཐོབ་པའི་གི་ཚད་གཞི་འདི་མས་ལགས། ཏེ་ན་གཞོན་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ཏེ་ན་གཞོན་100གི་གྲས་ཁ་ལས་30དེ་ཅིག་ལཱ་མ་ཐོབ་པའི་གི་གྲས་ཁ་མས་ལགས་ད་རིས། ལགས། ཨ་ནི་འབདཝ་ད་ལུ་འདི་བཟུམ་གྱི་དཀའ་ངལ་ཨ་ཙི་རེ་རེ་འདི་ཧེ་མ་ཡང་བྱུང་ཡི། ཏེ་ད་རིས་བཟུམ་ཅིག་འདི་བཟུམ་གྱི་དཀའ་ངལ་མ་བྱུང་ཞུ་ནི་ལགས། ཨིནམ་ད་ལུ་ད་དཀའ་ངལ་དང་ཚ་གྱང་གི་གྲས་ཁ་ལས་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་ཏེ་ཨ་ནི་ཚུ་ཡང་མེན་ཟེར་ཞུ་ནི་ལགས། ལགས། དཀའ་ངལ་དང་ཚ་གྱང་སྦོམ་ཤོས་འདི་ཏེ་ང་བཅས་འབྲུག་པའི་གི་མི་ལགས། བརྒྱ་སྟོང་ཁྲི་སྦེ་ད་ཕྱི་ཁ་ཕྱི་རྒྱལ་ཁབ་ལས་ཕར་འགྱོ་མི་འདི་ཏེ་ཚ་གྱང་སྦོམ་ཤོས་འདི་ར་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་བྱུངམ་སྨོ་ལགས། ད་ད་ལྟོ་ནཱ་ཏེ་སྲིད་འཛིན་གྱི་ཁ་ཐུག་ལས་ད་རིས་ང་བཅས་ར་གི་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་འདི་ཚུ་ལེ་ཤ་ར་བཤད་པའི་མས། ཨིན་རུང་འདི་ནང་ལུ་ནི་ལས་ཁག་ཆེ་ཤོས་ཅིག་ག་ཅི་མཐོངམ་སྨོ་ཟེར་བ་ཅིན་ད་ང་བཅས་ར་གི་འབྲུག་པའི་གི་ཏེ་མི་འདི་ཚུ་ཏེ་ཕྱི་ཁ་ལུ་ཕྱི་རྒྱལ་ལུ་ཏེ་འགྱོ་མི་གི་ཏེ་གནད་དོན་འདི་འདི་ལུ་གསུངས་མི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་བྱུངམ་སྨོ་ལགས། ད་ཨ་ནི་གི་དབྱེ་བ་དཔྱདཔ་ད་ལུ་ད་རང་རྒྱལ་ཁབ་ཀྱི་གནས་སྟངས་གཅིག་དེ་ལས་རོགས་ཕྱི་རྒྱལ་ཁབ་ཀྱི་གནས་སྟངས་གཉིས། ལགས། གཉིས་ཆ་ར་ང་བཅས་ཀྱིས་མནོ་བསམ་བཏང་སྟེ་སྦེ་ཏེ་དབྱེ་བ་དཔྱད་སྦེ་ཏེ་ཐབས་ལམ་འཚོལ་རུང་དེ་ལས་བརྟེན་ཏེ་སྦེ་འཚོལ་དགོ་པས་ཞུ་ནི་ལགས། ལགས་ལགས། ཏེ་རང་གི་རྒྱལ་ཁབ་ཀྱི་གནས་སྟངས་ཀྱི་ཁ་ཐུག་ལས་སྦེ་ཞུ་བ་ཅིན་ཏེ་ད་ལྟོ་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ། ལགས། ཏེ་ཚོང་ཅིག་རྐྱབ་རུང་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་ང་བཅས་ར་ཏེ་གཞན་དང་གཞན་ཏེ་ང་བཅས་ར་རྒྱལ་ཁབ་ནང་ལུ་ད་གཞུང་གཡོགཔ་ཅིག་ཨིན་ཏེ་འབད་དེ་འབད་རུང་ད་ཏོ་ལོབ་འདི་ད་གཞུང་གིས་ཕུལ་ནི་འདི་ཕུལ་དོ་ཡོད་ལགས། ལགས། ཏེ་ཨིན་ཏེ་ར་འབད་དེ་འབད་རུང་ད་ཅ་ནམ་གྱི་གོང་ཚད་འདི་ཡར་སོང་འབདཝ་ད་ལུ་ད་ང་བཅས་ར་དངུལ་ཕོགས་འབད་དེ་འབད་རུང་མ་ལང་། ལགས། ད་རོགས་ཀྱི་རྒྱལ་ཁབ་ཀྱི་གནས་སྟངས་གུ་བལྟ་བ་ཅིན་མང་ཤོས་ར་དཔེ་འབད་བ་ཅིན་ཨོསི་ཊྲེ་ལི་ཡ་འགྱོཝ་མས་ལགས། ལགས། ཏེ་མར་ལུ་ལཱ་གཡོག་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་ཅིག་སྦོམ་མ་ཐོབ་སྟེ་འབད་དེ་འབད་རུང་ཏེ་ལཱ་ག་ཅི་ར་འབད་དེ་འབད་རུང་ཏེ་ཕར་ལཱ་ར་འབད་ཚུགས་པ་ཅིན་ཏེ་འོང་འབབ་འདི་ཏེ་ང་བཅས་ནཱ་ལུ་ཏེ་གཞུང་གི་བློན་པོ་ཅིག་དྲུང་ཆེན་ཅིག་འབད་བ་ལགས། འདི་ཏེ་མར་ལཱ་ཆུང་ཀུ་ཅིག་འབད་དེ་འབད་རུང་ཏེ་དཀའཝ་འདི་སྤྱད་དགོ་པས་ལགས། ལགས། ཏེ་དེ་འབདཝ་ད་ལུ་མར་ཏེ་འབབ་ཁུངས་འདི་ཡང་འབོར་ཆེ་ཏོག་ཏོ་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་འདི་གི་གནས་སྟངས་འདི་ཏེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་ན་གི་གནས་སྟངས་ཕྱི་ཁ་གི་གནས་སྟངས་གཉིས་ཆ་ར་ལུ་ཏེ་འདི་ལུ་གཞི་བཞག་སྟེ་གིས་སྦེ་ར་ཏེ་ད་གནས་སྟངས་འགྱུར་མི་འདི་འདི་ལས་བརྟེན་ཏེ་མས་ཟེར་མནོཝ་མས་ལགས། ལགས། ད་ད་རེས་ཨ་ནི་བཟུམ་མའི་གི་གནས་སྟངས་འདི་འགྱུར་བའི་གི་ནམ་དུས་ལུ་ལགས། ད་ང་བཅས་ར་གི་ལྡོག་ཕྱོགས་ཀྱི་འགན་འཁྲི་འདི་ད་ང་བཅས་ར་གཞུང་གིས་ག་འབད་མི་འདི་གུ་ང་བཅས་ར་གིས་ལྡོག་ཕྱོགས་འབད་ནི་མེན་པར་རྐྱངམ་ཅིག་མེན་པར་འབད་ཞིནམ་ལས་ད་ཨ་ནི་བཟུམ་མའི་གི་རྒྱལ་ཁབ་ཀྱི་ད་རེས་ཏེ་དཔལ་འབྱོར་གྱི་གནས་སྟངས་འདི་ཏེ་སྒྲིང་སྒྲིང་མེདཔ་ཐལ་བའི་གི་སྐབས་ལུ་ད་རེས་ལྡོག་ཕྱོགས་ཀྱི་ཁ་ཐུག་ལས་བཟུམ་ཅིག་འབད་རུང་ཏེ་ང་བཅས་ར་གི་དཔལ་འབྱོར་འདི་སྒྲིང་སྒྲིང་མེད་པའི་སྒང་ལས་ཏེ་ད་ལྟོ་ནཱ་སྲིད་འཛིན་གྱིས་གསུངས་མི་ང་བཅས་ར་གི་འབྲུག་པའི་མི་འདི་ཚུ་ཕྱི་ཁར་འགྱོ་ཡི་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་ཅིག་གི་དུས་ཚོད་འདི་ལྷོད་པའི་གི་སྐབས་ལུ་ལྡོག་ཕྱོགས་ཀྱི་ཁ་ཐུག་ལས་འདི་ནང་ལུ་གཞུང་གི་ཁ་གཞུང་ལུ་ཏེ་རྒྱབ་སྐྱོར་རེ་ག་དེ་སྦེ་མཛད་དེ་སྦེ་གསུང་གྲོས་རེ་ག་དེ་སྦེ་གནང་ཡི་ལགས། ད་འདི་གི་ཐད་ཁར་ཡོདཔ་ད་ལུ་འདི་ང་བཅས་ར་ལྡོག་ཕྱོགས་ཀྱི་ཁ་ཐུག་ལས་འདི་ད་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་འབད་ཚུགས་ཚུགསཔ་ཅིག་ཏེ་གཞུང་ལུ་ཏེ་གྲོས་འདེབས་འདི་ཚུ་དྲན་གསོ་འདི་ཚུ་ཏེ་ཕུལ་ཕུལ་ས་ར་ཨིན་ཞུ་ནི་ལགས། ན་ཧིང་གཞེས་ཧིང་ལས་ར། ད་དཔེ་འབད་བ་ཅིན་ད་ང་བཅས་ཀྱི་ཐོ་དང་འཁྲིལཝ་ད་ལུ་ལགས། ད་རེས་ང་བཅས་ལྡོག་ཕྱོགས་ཀྱི་དུས་ཡུན་གྱི་སྐབས་ལུ་ད་རེས་སྤྱི་ཚོགས་གསུམ་པ་ནང་ལུ་ལགས། གཞུང་ལུ་ཡིག་ཐོག་གི་ཐོག་ལས་ལ་ལུ་ཅིག་ང་བཅས་ཡི་གུ་སྦེ་བྲིས་ཏེ་གིས་སྦེ་ལ་ལུ་ཅིག་གནས་ཚུལ་གསར་བཏོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་གཞུང་ལུ་ཡི་གུ་བཏང་བཏངམ་ར་35དེ་ཅིག་བཏང་ནུག་ཞུ་ནི་ལགས། ད་ཨ་ནི་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་གནད་དོན་མང་ཤོས་ང་བཅས་ཀྱི་དཔལ་འབྱོར་གྱི་སྐོར་ལས་གཞུང་ལུ་ཏེ་ཡི་གུ་རེ་རེ་ནང་ལུ་ར་དོན་ཚན་བཞི་བཞི་ལྔ་ལྔ་ཁྲེ་ཁྲེ་བརྒྱད་བརྒྱད་དགུ་དགུ་རེ་ང་བཅས་ཀྱིས་ཏེ་ཡི་གུ་རེ་རེ་ནང་ལུ་ར་ཨ་ནི་སྦེ་ང་བཅས་ཀྱིས་དོན་ཚན་སོ་སོ་སོ་སྦེ་གཞུང་ལུ་ཕུལ་ཕུལཝ་འདུག་ལགས། ད་ཨ་ནི་འདི་ཚུ་ནང་ལྟ་བ་ཅིན་མང་ཤོས་ར་ཏེ་ད་ཀོ་བིཌ་ཀྱི་སྐབས་ལུ་འབད་བ་ཅིན་ད་ཀོ་བིཌ་ཀྱི་རྒྱབ་ཁ་ལས་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ཏེ་ཐོ་ཕོག་འོང་། སྟབས་མ་བདེཝ་ཐོན་འོང་། ཨ་ནི་འབདཝ་ལས་བརྟེན་ཏེ་གིས་ད་ལྟོ་ལས་ར་གཞུང་གི་ཁ་ཐུག་ལས་ཏེ་ང་བཅས་ར་འཆར་གཞི་12པ་གི་ལས་རིམ་ཨིན་རུང་འདྲ། མ་འོངས་པ་གི་དཔལ་འབྱོར་གྱི་འཆར་གཞི་དང་སྲིད་བྱུས་ཨིན་རུང་འབད་དེ་འབད་རུང་འདྲ། འདི་ཚུ་ད་ཏེ་ང་བཅས་ཀྱིས་ཏེ་ཧེ་མ་ལས་ར་ཏེ་ང་བཅས་ཀྱིས་མ་ཕྱིསཔ་ལས་ར་ཏེ་གྲ་སྒྲིག་རྐྱབ་དགོཔ་འདུག་ཟེར། ཏེ་འདི་བཟུམ་སྦེ་ལཱ་གཡོག་གི་སྐོར་ལས་ཏེ་ང་བཅས་ཀྱིས་ཁོང་ལུ་ལོག་ལོག་ར་ཞུ་སྟེ་ཚོགས་ཁང་ནང་ལུ་ང་བཅས་དྲི་བ་དྲི་བསྐུལ་གྱི་ཐོག་ལས་འབད་དེ་འབད་རུང་ད་ ད་འདི་ཚུ་གི་དྲན་གསོ་འདི་ང་བཅས་ཀྱིས་ཕུལ་ཕུལ་ས་ར་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་སྲིད་འཛིན་གྱིས་གསུངས་མི་ནང་ལུ་བཟུམ་ཅིག་འབད་བ་ཅིན་ད་གཞུང་ལུ་འདི་ཚུ་དྲན་གསོ་འབད་དེ་གིས་སྦེ་ར་ཏེ་དེ་སྦེ་མཛད་ཟེར་གསུངམ་ཨིན་མས། ད་སྤྱིར་བཏང་ང་བཅས་ར་ད་རེས་མི་སེར་འདི་ཚུ་གི་ཁ་ཐུག་ལས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་རེས་ཀྱི་ཏེ་ང་བཅས་ར་ལྡོག་ཕྱོགས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་གཞུང་ལུ་དེ་ཚུན་ཚོད་ར་ཏེ་ང་བཅས་ར་གི་ད་གནམ་མེད་ས་མེད་ཤུགས་སྦེ་མེན་པར་འབད་ཞིནམ་ལས་ད་འདི་ནང་ལུ་ལྷོད་ལྷོད་སྦེ་ད་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་གཞུང་དང་གཅིག་ཁར་ར་དེ་སྦེ་མཉམ་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་མཛད་དེ་གིས་སྦེ་གནམ་མེད་ས་མེད་ཅིག་ལྡོག་ཕྱོགས་ཀྱི་ཆ་རྐྱེན་ཅིག་ཡང་གནམ་མེད་ས་མེད་ཅིག་འདི་ནང་ལུ་མ་མཛདཔ་བཟུམ་ཅིག་སྦེ་ཡང་དེ་སྦེ་སླབ་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཨིན་ལགས། ད་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་ལྡོག་ཕྱོགས་ཀྱི་འགན་ཁུར་འདི་ཧྲིལ་བུ་སྦེ་ར་ཏེ་ལེགས་ཤོམ་སྦེ་ར་འབག་ཡི་ཟེར་ཞུ་ནི་ལགས། ལགས། འདི་གི་ནང་དོན་ཉིད་ལས་ང་བཅས་ཀྱི་འགན་ཁུར་འདི་ཏེ་ཚུལ་དང་ལྡན་ཏོག་ཏོ་སྦེ། ལགས། ཏེ་གཞུང་ལུ་ང་བཅས་ཀྱིས་གྲོས་འདེབས་དང་བསླབ་བྱ་ཕུལ་དགོ་ས་ལུ་ཕུལ། ཏེ་དགག་བཞག་དང་སེམས་ཉམས་ཕུལ་དགོ་ས་ལུ་ཕུལ། ཏེ་འདི་ཚུ་ང་བཅས་ཀྱིས་ཚུལ་དང་ལྡན་ཏོག་ཏོ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ནང་འདི་ཏེ་ང་བཅས་ཀྱིས་ཏེ་འདི་ལྷད་ཤོར་བའི་ལོ་ཟེར་ཏེ་ཆད་ཆདཔ་ཏེ་ང་བཅས་ཀྱིས་ཏེ་ང་བཅས་ཁ་ཐུག་འབད་བ་ཅིན་ཏེ་མ་ཆདཔ་སྦེ་ར་ཏེ་ང་བཅས་ཧྲིལ་བུ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་ལགས་ལགས་སོ། ད་ཅི་ཨ་ནི་ཞུ་དགོ་པས། ད་རེས་འབྲུག་ཕུན་སུམ་ཚོགས་པ་གི་སྲིད་འཛིན་འདི་ཏེ་ད་རེས་ནཱ་གིས་ར་ཏེ་དེ་སྦེ་མཛད་ནི་ཨིན་ཟེར་འབདཝ་ད་ལུ་སེམས་ཤུགས་ཅིག་ག་ཅི་ལས་བརྟེན་ཏེ་གིས་སྦེ་ཨིན་ན། ཡང་ཅིན་ད་ཚོགས་པ་འདི་ཚུ་གི་ཁ་ཐུག་ལས་ར་འདི་ནང་ལུ་ཏེ་ནཱ་གིས་སྦེ་ར་སྲིད་འཛིན་མཛད་དགོ་ག་ཟེར་འདི་ཚུ་ག་དེ་སྦེ་བྱུང་བྱུངམ་སྨོ་ལགས། ལགས། འདི་ཅིག་བསྡུ་བ་ཅིན་མ་པ་སྲིད་འཛིན་འདི་ད་ལྡོག་ཕྱོགས་འགོ་ཁྲིདཔ་དང་སྲིད་འཛིན་གྱི་འགན་ཁུར་འདི་ང་གིས་ལོ་གསུམ་དེ་ཅིག་གི་ཧེ་མ་ལུ་ཏེ་འགན་ཁུར་ལེན་ཡི་ལགས། ལགས། ཏེ་ཨ་ནི་གི་སྐབས་ལུ་ང་གིས་ད་ལོ་གསུམ་དེ་ཅིག་ང་བཅས་དུས་ཡུན་མཇུག་བསྡུ་ནི་གི་དོན་ལས་ལོ་གསུམ་དེ་ཅིག་འདུག། ལགས། ཏེ་ནཱ་བུ་གིས་བཀའ་གནང་པ་ཅིན་ང་གིས་ཕྱག་ཞུ་གེ། ཏེ་གནམ་མེད་ས་མེད་ས་ཐོག་རན་པའི་སྐབས་ལུ་ཏེ་སྲིད་འཛིན་ཏེ་ངག་དབང་གྲགས་ཏེ་ཡོད་པ་ཅིན་ཏེ་ངེའི་ཁ་ཐུག་ལས་ཏེ་འདི་ནང་ལུ་མ་དགའཝ་སྐྱེ་འོང་ཟེར་མི་འདི་ཁྱེད་ཀྱིས་དོགས་པ་སྤུ་ཙམ་ཡང་ཟ་ནི་མི་འོང་ཟེར། ལགས། ཁག་ཆེཝ་འདི་ཏེ་རྒྱལ་ཁབ་ཀྱི་མཐའ་དོན་ཨིན། ཏེ་སྲིད་ཚོགས་ཀྱི་མཐའ་དོན་ཨིན། ག་ཅི་སྨོ་ཟེར་བ་ཅིན་ད་མང་གཙོ་གི་རིང་ལུགས་ནང་ལུ་རྒྱལ་ཁབ་ནང་ལུ་ཕྱག་ལཱ་ལེགས་ཤོམ་འགྱོ་དགོ་པ་ཅིན་ད་མཛད་ནི་འདི་ས་ཐོག་གི་ཐོག་ལས་སྦེ་ཏེ་སྲིད་དོན་ཚོགས་པ་གི་བརྒྱུད་དེ་ར་ཕྱག་ལཱ་ཕྱག་ཞུ་དགོ་པས་ལགས། ལགས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྲིད་དོན་ཚོགས་པ་འདི་གནམ་མེད་ས་མེད་ཁག་ཆེ། ཏེ་ང་གིས་འདི་ཁོང་ཆ་རོགས་ཚུ་ལུ་དེ་སྦེ་ར་ཞུ་ཡི། ཏེ་ཨིན་དེ་ར་འབད་དེ་འབད་རུང་ད་སྔོན་མ་གཞུང་སྐྱོང་དང་པ་གི་སྐབས་ལུ་བློན་པོ་ལྷན་རྒྱས་ཀྱི་གྲལ་ཁ་ལས་ཏེ་ང་བཅས་མི་11གི་གྲལ་ཁ་ལས་ད་ད་ལྟོ་ལུས་མི་ཕུད་རྡོག་ཅིག་ང་རྐྱངམ་ཅིག་མེན་པ་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཉམས་མྱོང་ཡོད་མི་འདི་ཏེ་ཁྱོད་ར་ར་ཨིན། ཏེ་ད་ལས་ཕར་ཁྱོད་ཀྱིས་ས་ཐོག་བཞི་པ་ནང་ལུ་ཏེ་སྲིད་འཛིན་སྦེ་ཏེ་འགོ་ཁྲིད་འབད་ད་པ་ཅིན་ཁོང་གི་ཁ་ཐུག་ལས་བློ་གཏད་དང་ཡིད་ཆེས་ཏེ་ཧྲིལ་བུ་ཡོད་ཡོད་ཟེར། ལགས། ཏེ་འབདཝ་ལས་བརྟེན་ཏེ་གིས་ང་ཕྱག་ཞུ་དོ་ཞུ་ནི་ལགས། ལགས། ད་ད་རིས་ང་བཅས་ར་བཙག་འཐུ་གི་བྱ་འགུལ་རིམ་པ་དང་འཁྲིལ་ཏེ་གིས་སྦེ་འབད་བ་ཅིན་འདི་ནང་ལུ་ང་བཅས་ར་གིས་ཁས་བླངས་གསལ་བསྒྲགས་འདི་འབད་མི་ཆོག་པས་ལགས། ཨིན་རུང་འདི་ནང་ལུ་ད་རིས་འབྲུག་ཕུན་སུམ་ཚོགས་པ་གིས་ཏེ་བཟུམ་ཅིག་འབད་བ་ཅིན་འདི་ནང་ལུ་ཏེ་ཚོགས་པའི་གི་འདི་ནང་ལུ་ད་གཙོ་རིམ་ཅིག་ག་ཅི་ལུ་བཞག་སྟེ་གིས་ཡོད་ག་ཟེར་མི་ཅིག་ལགས། ད་གཙོ་རིམ་ཟེརཝ་ད་ལུ་དབྱེ་བ་ཕྱེ་སྟེ་སྦེ་ཞུ་དགོ་པས་ཞུ་ནི་ལགས། ལགས། ད་གཅིག་འདི་ང་བཅས་ཀྱི་ལཱ་འབད་ཐངས་འདི་སྦེ་ཞུ་ནི་ལགས། ལགས། ད་ལཱ་འབད་ཐངས་འདི་ནང་ལུ་བསྒྱུར་བཅོས་ཏེ་ང་བཅས་ཀྱིས་འབད་དགོཔ་ལེ་ཤ་ར་འདུག་ཟེར། གཅིག་འདི་ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ད་རེས་ནངས་པ་ཏེ་ལམ་ལུགས་དང་སྒྲིག་གཞི་འདི་ཚུ་བཟོ་ནི་མེད་པའི་གི་ཏེ་ཨ་ནི་ཅིག་ང་བཅས་ཀྱིས་སེལ་དགོཔ་འདི་ཁག་ཆེཝ་ཅིག་ང་གིས་ཅིག་མཇལ་ཡི་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་ཁྲིམས་འདི་ཚུ་མས་ལགས། ཏེ་ཁྲིམས་ཀྱི་ནང་ན་ལས་ང་བཅས་ར་ཁག་ཆེ་ཤོས་འདི་ད་རེས་ཀྱི་དུས་ལུ་འདི་ང་བཅས་ཀྱི་དཔལ་འབྱོར་གོང་འཕེལ་དང་སྒེར་སྡེ་གོང་འཕེལ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་ཁྲལ་དང་འབྲེལ་བའི་གི་སྲིད་བྱུས་འདི་ཚུ་ལེ་ཤ་ར་ང་བཅས་ཀྱིས་ལེགས་ཤོམ་བཟོ་དགོཔ་འདུག་ཟེར་ཞུ་ནི་ལགས། ལགས། དེ་ལས་ང་བཅས་ར་གོང་འཕེལ་གྱི་ལས་སྣ་གི་ཐད་ཁར་ལུ་འབད་བ་ཅིན་ཏེ་ཁག་ཆེ་ཤོས་འདི་ང་བཅས་འབྲུག་རྒྱལ་ཁབ་ཀྱི་རྡོག་ཐེ་ཟེར་རུང་སྦོམ་གྲུབ་ས་འདི་གློག་མེ་འཕྲུལ་ཁང་འདི་མས། ལགས། དེ་ལས་ལྟ་བཤལ་འདི་མས་ལགས། དེ་ལས་ང་བཅས་ར་གི་ཁྲོམ་གོང་འཕེལ་གཏང་དགོ་པས་ལགས། ཏེ་འདི་བཟུམ་སྦེ་ང་བཅས་ར་གནམ་གྲུ་གི་ཞབས་ཏོག། ལགས། ཏེ་ཨ་ནི་འདི་ཚུ་ཁག་ཆེཝ་འདི་འདི་མས། དེ་ལས་གཅིག་འདི་ང་བཅས་ར་ཏེ་ཁྲོམ་ཟེར་ནི་མེད་གྲོང་གསེབ་ཟེར་ནི་མེད་ཁག་ཆེ་ཤོས་འདི་ང་བཅས་ར་གི་སྣུམ་འཁོར་གྱི་ལམ་འདི་མས་ལགས། ལགས། ད་གྲོང་གསེབ་བཟུམ་ཅིག་འབད་བ་ཅིན་གཅིག་འདི་དང་པ་ར་སྣུམ་འཁོར་གྱི་ལམ་ཨིན་ཞུ་ནི་ལགས། དེ་ལས་གཉིས་པ་འདི་ང་བཅས་ར་མི་དང་རི་དྭགས་སེམས་ཅན་གྱི་འབྲེལ་འཛིང་འདི་མས། ཨ་ནི་འདི་དཀའ་ངལ་འདི་སེལ་དགོ་པས་ལགས། དེ་ལས་གཅིག་འདི་གྲོང་གསེབ་ལས་ཕར་ཏེ་ཞིང་ཆུ་དང་འཐུང་ཆུ་འདི་ཏེ་ཨ་ནི་མས། དེ་ལས་ཁག་ཆེ་ཤོས་འདི་ཏེ་གཅིག་འདི་ང་བཅས་ར་སོ་ནམ་ཨིན་རུང་འདྲ་སྒོ་ནོར་ཨིན་རུང་འདྲ་ཤིང་འབྲས་འབད་རུང་འདྲ་ཚོད་བསྲེ་ཨིན་རུང་འདྲ་མི་ཚུ་གིས་ལཱ་འབད་ནི་ལུ་འདི་མི་ཚད་པས་ལགས། ལགས། དེ་འབདཝ་ད་ཐོན་སྐྱེད་བཏོན་ཞིནམ་ལས་གཅིག་བཙོང་མ་ཚུགས། གཉིས་པ་ཟེརཝ་ད་ལུ་གོང་མ་ཐོབ། ད་ཨ་ནི་འདི་ཚུ་ནང་ལུ་ང་བཅས་ཀྱིས་ཤུགས་བཏོན་དགོཔ་འདི་ཏེ་འདི་ནང་མཇལཝ་མས་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ཏེ་ཚོགས་པའི་གི་ད་འདི་ནང་ལུ་ད་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་འདེམས་ངོ་འདི་ཚུ་ད་འདི་ནང་ལུ་ བསྟན་པའི་གི་སྐབས་ལུ་དེ་ནང་ད་ང་བཅས་ར་གི་ཏེ་ཨམ་སྲུ་ཚུ་དང་དེ་ལས་ན་གཞོན་འདི་ཚུ་ལུ་དེ་ནང་ལུ་ཏེ་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འདི་ནང་ལུ་ཏེ་གནས་ཚུལ་ལེགས་ཤོམ་ཅིག་ཡོད་ཞུ་ནི་ལགས། ལགས། ཏེ་ང་བཅས་ནང་ལུ་ཏེ་ན་གཞོན་ཡང་ཡོད། དེ་ལས་ད་ཨམ་སྲུ་གི་འདེམས་ངོ་གི་ཐད་ཁར་ཡོདཔ་ད་ལུ་ད་ལྟོ་སྲིད་ཚོགས་ཀྱི་གྲལ་ཁ་ལས་ཏེ་ད་ལྟོ་གྱངས་ཁ་མང་ཤོས་འདི་ཏེ་ང་བཅས་འབྲུག་ཕུན་སུམ་ཚོགས་པ་དང་མཉམ་རུབ་ཨིནམ་བཟུམ་སྦེ་ཚོར་ཡི་ལགས་ང་བཅས། ཏེ་ང་བཅས་ཀྱི་ནང་ལུ་ཨམ་སྲུ་ད་རེས་བདུན་མཐོ་ཤོས་ར་ཅིག་ང་བཅས་ནང་ཨིན་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་འདི་ནང་ལས་ཨམ་སྲུ་གི་གྲལ་ཁ་ལས་རོགས་ཉམས་མྱོང་ཡོད་མི་ཏེ་ང་བཅས་ར་ཏེ་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་བློན་པོ་འདི་ཚུ་ཡང་བཀལ་ཚུགས་པའི་གི་ཨམ་སྲུ་ཡོད་ཞུ་ནི་ལགས། དེ་ལས་ན་གཞོན་གྱི་ཐད་ཁར་ལུ་མ་པ་སྤྱིར་བཏང་གི་ཞུ་བ་ཅིན་ང་བཅས་ཀྱི་འདེམས་ངོ་47གྱི་གྲལ་ཁ་ལས་ཏེ་སྐྱེས་ལོ་35མན་ཆད་ད་35ཟེརཝ་ད་ལུ་28དང་35གི་བར་ན་མས་པ་ལགས། ལགས། ཨ་ནི་ནང་ལུ་མི་11ཡོད་ཞུ་ནི། དེ་ལས་35དང་49གི་བར་ན་ལུ་ང་བཅས་མི་22ཡོད་ཞུ་ནི་ལགས། ལགས། དེ་ལས་50དང་ཏེ་65ཚུན་ཚོད་ཀྱི་བར་ན་ལུ་ང་བཅས་མི་ཏེ་མི་14ཡོད་ཞུ་ནི་ལགས། ལགས། ཏེ་65ཟེརཝ་ད་ལུ་མ་པ་65ཚུན་ཚོད་བཅའ་མར་གཏོགས་ཆོག་པས་པ། ཨ་ནི་མི་65ཟེར་སླབ་ཨིན། དེ་འབདཝ་ད་ལུ་མཐོ་ཤོས་འདི་ང་བཅས་ཀྱི་60འབད་མི་ཅིག་ཡོད་ལགས། ལགས། དེ་ལས་ཉམས་མྱོང་གི་གཡོག་གི་ཉམས་མྱོང་གི་ཐད་ཁར་འབད་བ་ཅིན་ད་ལྟོ་ང་བཅས་ཀྱི་འདེམས་ངོ་གི་གྲལ་ཁ་ལས་ད་གཡོག་ནང་ཡུན་རིངམོ་སྦེ་ཕྱག་ཞུ་མི་འདི་ར་ཏེ་38འབད་མི་ཅིག་ཡོད་ལགས། ལགས། དེ་ལས་ང་བཅས་ཀྱི་ཉམས་མྱོང་ལོ་15གི་ཡན་ཆད་ཟེར་བ་ཅིན་ཏེ་མི་17དེ་ཅིག་ཡོད་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ཏེ་ག་ར་ང་བཅས་ར་རན་ཏོག་ཏོ་སྦེ་ཡོད་ཟེར་ཞུ་ནི། ད་ཅི་འདི་ཨ་ནི་ཞུ་དགོ་པས། ད་རེས་ཏེ་ནཱ་སྲིད་འཛིན་ངོ་སྤྲོད་ལྟ་སྐོར་ནང་ལུ་བྱོན་པའི་གི་སྐབས་ལུ་ད་སྔོན་མ་བཟུམ་ཅིག་འབད་བ་ཅིན་ཏེ་གཞུང་དང་པ་འགོ་བཙུགས་པའི་སྒང་ལས་ར་ཏེ་ནཱ་འབྲུག་ཕུན་སུམ་ཚོགས་པ་འདི་འདི་ནང་ལུ་ཏེ་སྲིད་འཛིན་ཁྱོད་ར་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོདཔ་འབདཝ་ད་ལུ་ལེགས་ཤོམ་སྦེ་ར་མཁྱེན་དོ་འོང་ལགས། དེའི་སྒང་ལུ་ང་བཅས་ར་ད་མི་སེར་ཚུ་གི་བར་ན་ཡང་ད་ང་བཅས་ར་གི་ད་འདི་ནང་ལུ་ཚོགས་པ་ཀ་པ་དང་ཁ་ཏེ་ཁ་པ་གི་བར་ན་ལུ་ཡང་འདི་ཚུ་ཏེ་འདི་ནང་ལུ་མ་འགྲིགཔ་ཐོན། ཏེ་ཐ་ན་ང་བཅས་ར་ཕམ་སྤུན་ཆ་ཚུ་གི་བར་ན་ཡང་མ་འགྲིག་པར་ཐོན་ཏེ་གིས་སྦེ་སྲིད་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་འབདཝ་ད་ལུ་ད་རེས་འབད་བའི་སྒང་ལས་གནས་སྟངས་ཅིག་ག་དེ་སྦེ་འདུག་ལགས། ད་གཡུས་ཁ་ལས་ཕར་འགྱོཝ་ད་ལུ་ད་དོན་ཚན་གཉིས་སྦེ་ཞུ་བ་ཅིན་ལགས། ལགས། གཅིག་འདི་ད་གནམ་ལོ་2007 8ལས་སྦེ་ང་བཅས་ཏེ་འགོ་བཙུགས་བཙུགསཔ་མས་སྨོ་ལགས། ལགས། ཏེ་ཨ་ནི་འབདཝ་ད་ལུ་གཅིག་ཡར་རྒྱས་གོང་འཕེལ་གྱི་ཐད་ཁར་ལུ་འབད་བ་ཅིན་ཏེ་ན་ཧིང་གཞེས་ནིང་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་གནང་སྟེ་ཏེ་ས་དང་གནམ་གྱི་ཁྱད་པར་ཡར་སོང་ནུག་ཟེར། ལགས། ཨ་ནི་འབདཝ་ད་ལུ་ང་བཅས་ར་ཞིང་ལམ་གྱི་འབད་དེ་འབད་རུང་འདྲ་ད་ག་ཅི་ར་འབད་དེ་འབད་རུང་གཅིག་འདི་ང་བཅས་ར་གཡུས་ཁ་ལས་ཕར་ཡར་རྒྱས་འགྱོ་དགོ་པ་ཅིན་གོང་འཕེལ་ཀུན་གྱི་ཨའི་ཏེ་གོང་འཕེལ་ཀུན་གྱི་ཨམ་འདི་ང་བཅས་ཀྱི་ལམ་འདི་ར་མས་པ་ལགས། ལགས། སྣུམ་འཁོར་གྱི་ལམ། ཏེ་ག་དེ་འབད་རུང་ཏེ་གོང་འཕེལ་གྱི་ཐད་ཁར་ལུ་གནམ་མེད་ས་མེད་ཏེ་མ་འདྲཝ་སྦེ་ར་ཏེ་འགྱུར་བ་སྦོམ་སྦེ་ར་འགྱོ་ནུག་ཟེར་ཞུ་ནི་ལགས། ལགས། ད་སྲིད་ཀྱི་ཐད་ཁར་ལུ་གཏམ་འདྲཝ་ཅིག་འབད་བ་ཅིན་ད་ལོ་15ནང་ལུ་ཏེ་སྔོན་མ་འབད་བ་ཅིན་ང་བཅས་འགོ་བཙུགསཔ་ད་ལུ་ཨ་ཙི་རེ་རེ་ཏེ་ཤེསཔ་དང་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་སྲིད་ཚོགས་ཀྱི་བར་ན་ལུ་ཡང་ཏེ་རྒྱབ་སྐྱོར་པ་དང་འགོ་འདྲེན་པ་ཚུ་གི་བར་ན་ལུ་ཡང་ལགས། ཏེ་འགྲིག་མ་འགྲིག་ཨ་ཙི་རེ་རེ་ཐོན་ཐོནམ་མས་ཟེར་མནོཝ་མས་ལགས། ལགས། ད་ད་རེས་ནངས་པ་འགྱོ་འདྲཝ་ཅིག་འབད་བ་ཅིན་ལགས་ཡོདཔ་ཅིག་ཏེ་ཁུ་སིམ་སིམ་སྦེ་ཞིབ་ཞིབ་སྦེ་ཨིན་པས་ཞུ་ནི་ལགས། ལགས། ད་ཨ་ནི་བཟུམ་གནམ་མེད་ས་མེད་འགྲན་འཛིང་ཡང་ཨ་ནི་འཕྲོ་མཐུད་དེ་ར་ཞུ་དགོ་པས། ད་རེས་ད་ང་བཅས་ར་གི་གཙོ་ཁག་ཆེ་ཤོས་འདི་ད་རེས་ང་བཅས་ར་གི་དམངས་གཙོ་རིང་ལུགས་འདི་ད་འདི་ནང་ལུ་སྒྲིང་སྒྲིང་འགྱོ་དགོ་པ་ཅིན་ར་བལྟ་དགོ་པ་ཅིན་ད་ང་བཅས་ར་སྲིད་ཚོགས་ཀྱི་ཁ་ཐུག་ལས་འབད་རུང་འདི་ནང་ལུ་ད་ང་བཅས་ར་གི་ཏེ་གཡོ་སྒྱུ་དང་མགོ་སྐོར་ག་ནི་ཡང་མེད་པས། ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་འདི་ནང་ལུ་སྲིད་ཀྱི་དབང་ལུ་མ་ཤོར་བར་འབད་ཞིནམ་ལས་ད་འདི་ཚུ་ཚོགས་རྒྱན་གྱི་ཐད་ལས་འབད་རུང་འདི་རང་མོས་དང་རྣམ་དག་གི་ཐོག་ལས་འབད་དགོཔ་འདི་ཚུ་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་དམངས་གཙོ་གི་རིང་ལུགས་འདི་ད་འདི་ཚུ་གི་སྐོར་ལས་ཏེ་མི་སེར་འདི་ཚུ་གི་ཁ་ཐུག་ལས་ཚོགས་པའི་གི་འདི་ནང་ལུ་ཏེ་འགོ་འདྲེན་པ་འདི་ཚུ་འབད་རུང་ཁོང་གིས་ལེགས་ཤོམ་སྦེ་ར་ཧ་གོ་ནུག་ག་ལགས། ཁོང་གིས་ད་རེས་འབད་བའི་སྒང་ལས་ག་དེ་སྦེ་འདུག་ལགས། ཨ་ནི་ ད་ལྟོ་མ་པ་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། ད་ཨ་ནི་འབདཝ་ད་ལུ་ད་དམངས་གཙོ་རིང་ལུགས་བཙུགས་ཏེ་གིས་སྦེ་ལོ་15འགྱོཝ་ད་ལུ་ད་མི་ཚུ་གིས་དམངས་གཙོ་རིང་ལུགས་ཀྱི་ད་འབད་ཐངས་བྱ་ཐངས། ལགས། ད་དམངས་གཙོ་རིང་ལུགས་ནང་ལུ་ཏེ་རང་ལུ་དབང་ཚད་ག་ཅི་ཡོད་ག། ཏེ་རང་ལུ་རང་མོས་རྣམ་དག་གི་ཚོགས་རྒྱན་གསང་བའི་ཚོགས་རྒྱན་འདི་ཏེ་རང་གི་དབང་ཚད་འདི་འདི་ཨིན་པས་ཟེར་མི་ཅིག། ལགས། ཏེ་འདི་ལག་ལེན་འཐབ་ད་ལུ་ཏེ་དགའཝ་དང་མ་དགའཝ་ངོ་ཤེས་དང་དྲིན་ཤེས་རང་གི་སྤུན་སྤུན་ཆ་ཆ་རོགས་ཕོག་པས་ཟེར་མེན་པར་འབད་ཞིནམ་ལས་གཙོ་བོ་འདི་ར་ཏེ་ང་བཅས་ར་རྒྱལ་ཁབ་དང་མི་སེར་ལུ་ཏེ་རང་གི་གཡུས་སྒོ་ལུ་ཏེ་ངེས་ཏིག་ག་གིས་ཕན་ཐོགས་ཚུགས་ག། ལགས། ད་ཨ་ནི་གུ་གཞི་བཞག་སྟེ་གིས་སྦེ་ཚོགས་རྒྱན་བཙུགས་དགོཔ་ཨིན་པས་ཟེར་མི་ཅིག། ཏེ་ད་འདི་ཨ་ཙི་ཅིག་འདི་ལེགས་ཤོམ་སྦེ་ར་ང་འབད་བ་ཅིན་འདི་ལེགས་ཤོམ་སྦེ་ར་ཧ་གོ་དགོཔ་བཟུམ་ཅིག་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཅ་ཅིག་ཧ་གོ་མི་འབདཝ་ད་ལུ་ཏེ་ཨ་ཙི་རེ་རེ་ཧ་མ་གོ་མི་ཡང་འོང་ལགས། ལགས། ད་ཨ་ནི་ནང་ལུ་ཨ་ནི་ནང་འབད་བ་ཅིན་ཏེ་ང་བཅས་སྲིད་ཚོགས་ཀྱི་ཁ་ཐུག་ལས་ཏེ་ཨ་ཙི་ཅིག་ཏེ་ཞིབ་ཞིབ་སྦེ་ལེགས་ཤོམ་སྦེ་སྦེ་ག་ར་གིས་ཏེ་དཔེ་སྟོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་ནི་འབད་རུང་འདྲ་མི་སེར་ལུ་ཕར་ ཞུ་བ་ཕུལ་ནི་ཨིན་རུང་འདྲ་ཏེ་ང་བཅས་ཀྱིས་ལེགས་ཤོམ་སྦེ་འབད་དགོཔ་འདུག་ཟེར། ལགས། ཏེ་མང་གཙོ་རིང་ལུགས་འདི་ད་ལས་ཕར་ལེགས་ཤོམ་འགྱོ་ནི་གི་ཏེ་ལམ་བདའ་སྟེ་ར་འདུག་ཟེར་མནོཝ་མས་ལགས། ལགས། ད་མཇུག་ཅིག་ལགས། ད་འདི་ནང་ལུ་ད་རིས་བཙག་འཐུ་ནང་ལུ་ད་ང་བཅས་ར་རེ་བ་ཅིག་ག་དེ་སྦེ་བསྐྱེད་དོ་ག་ཟེར་དྲི་བ་མཇུག་ཅིག་ཨིན་ལགས། ད་རེ་བ་ཟེར་རུང་ང་ར་གིས་འདི་ད་ལྟོ་བཅའ་མར་གཏོགསཔ་ད་ལུ་ཁག་ཆེ་ཤོས་འདི་ར་མ་པ་ད་ཅི་ནཱ་ལས་འགོ་བཙུགསཔ་འདི་ནཱ་གིས་དྲི་བ་ཅིག་གསུངས་ཏེ་ག་ཅི་སྦེ་བཅའ་མར་གཏོགསཔ་ཨིན་ན་ཟེར། ང་ར་འདི་ང་ར་འབད་དེ་འབད་རུང་ང་བཅས་ཀྱི་འབྲུག་ཕུན་སུམ་ཚོགས་པ་ནང་ཆ་རོགས་ཚུ་འབད་རུང་ཁོང་ཚུ་ར་འབད་རུང་བཅའ་མར་གཏོགསཔ་ད་ལུ་གཙོ་བོ་འདི་ར་ད་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་དཔལ་འབྱོར་གྱི་གནས་སྟངས་འབད་རུང་ཏེ་ད་ཅི་ཞུ་དོ་བཟུམ་སྦེ་སྔོན་མ་བྱུང་མ་མྱོང་བའི་གི་ང་བཅས་ར་གི་འབྲུག་པའི་མི་འདི་ཚུ་ཡང་ཕྱིའི་རྒྱལ་ཁབ་ལས་ཕར་ཏེ་གྱངས་ཁ་སྦོམ་སྦེ་འགྱོཝ་ད་ལུ་ཏེ་རྒྱལ་ཁབ་ནང་ལུ་ས་ཆ་སྦོམ་ཅིག་འདུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་རེ་བ་ཟེར་རུང་ཏེ་ང་བཅས་ར་རྒྱལ་ཁབ་འདི་ལོག་སྟེ་ར་དཔལ་འབྱོར་གོང་འཕེལ་གྱི་གོམ་པ་འདི་ལེགས་ཤོམ་སྦེ་ཏེ་ལེགས་ཤོམ་སྦེ་སྤོ་ཚུགས་ནི་གི་དོན་ལས་ལོག་སྟེ་ར་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཚུ་བསྐྱར་བཟོ་འབད་ཏེ་རབ་རུབ་སྦེ་སྒྲིང་སྒྲིང་སྦེ་བཟོ། དེ་ལས་ལོག་སྟེ་ར་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་ད་ལས་ཕར་གྱི་དཔལ་འབྱོར་གྱི་ཕྱག་ལཱ་འདི་ཚུ་ཏེ་རྒྱལ་ཁབ་ཀྱི་རྡོག་ཐེ་སྒྲུབ་ནི་འབད་རུང་འདྲ་ད་ལྟོ་ཁྲལ་གྱི་དཀའ་ངལ་སེལ་ནི་འབད་རུང་འདྲ་ཏེ་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་ལོ་15གི་ཉམས་མྱོང་གཞུང་གསུམ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ཕྱག་ཞུ་ཞུཝ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་དང་མི་སེར་ལུ་གོ་སྐབས་ཐོབ་པ་ཅིན་ཏེ་ལྷག་པར་དུ་ཡང་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ང་བཅས་ཀྱིས་མ་འདྲཝ་ཅིག་སྦེ་ར་ཕན་ཐོགས་ཚུགས་ནི་མས་ཟེར་ཅིག་ཨ་ནི་ཅིག་མནོཝ་མས་ལགས། དེ་ལས་གཅིག་འདི་ང་བཅས་འབྲུག་ཕུན་སུམ་ཚོགས་པའི་གི་ཁྱད་ཆོས་འདི་ག་ཅི་ཡོད་ཟེར་བ་ཅིན་འདྲ་མཉམ་དྲང་བདེན་གྱི་ལྟ་བ་ལུ་གཞི་བཞག་སྟེ་གིས་འབདཝ་ད་ལུ་ཏེ་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་གཅིག་མཐུན་དང་གཅིག་སྒྲིལ་ཞི་བདེ་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ཏེ་ད་ལས་ཕར་གོང་འཕེལ་བཏང་ཚུགས་ནི་མས་ཟེར། ཨ་ནི་འབདཝ་ད་ལུ་ཏེ་ཁག་ཆེ་བ་འདི་གཅིག་དཔལ་འབྱོར་གོང་འཕེལ་ཨིན་པས། གཉིས་པ་ཟེརཝ་ད་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཨིན་པས་ལགས། ཨ་ནི་གཉིས་ཆ་ར་ཏེ་ང་བཅས་ཀྱིས་སྲོག་བསྟེན་དགོཔ་ཏེ་ང་བཅས་ཀྱིས་སྲོག་རིམ་སྒྲིག་སྟེ་གིས་སྦེ་ཕྱག་ཞུ་དགོཔ་འདུག་ལགས། ལགས། ད་ཨ་ནི་ནང་ལུ་ང་བཅས་ཀྱིས་ཏེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འདི་ནང་ལུ་ལེགས་ཤོམ་སྦེ་ར་ཕྱག་ཞུ་ཚུགས་ནི་མས་ཟེར་ང་བཅས་ཀྱི་རེ་བ་ཟེར་རུང་འདི་ཨིན་ཟེར་ཞུ་ནི་ལགས། ལགས་ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་ཚོགས་ཀྱི་སྲིད་འཛིན་ཚུ་དང་གཅིག་ཁར་ལུ་ཏེ་འདི་ནང་ལུ་ད་ང་བཅས་ར་གི་ངོ་སྤྲོད་དང་ཏེ་ད་རིས་གྲ་སྒྲིག་འདི་ཚུ་ག་དེ་སྦེ་ཚུད་དེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཏེ་འབདཝ་ཨིན་ཟེར་ཞུ་ནི་ལགས། ཏེ་ད་རིས་འབད་བའི་སྒང་ལས་ཏེ་ང་བཅས་ར་གི་སྲིད་ཚོགས་ཀྱི་སྲིད་འཛིན་བཞི་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་མཇུག་ར་ཏེ་འབྲུག་མཉམ་རུབ་ཚོགས་པ་དང་ཏེ་གི་ཏེ་སྲིད་འཛིན་དང་གཅིག་ཁར་ལུ་ཏེ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་མར་ནཱ་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ང་བཅས་ར་གི་ད་འདི་ནང་ལུ་ཏེ་ཁས་བླངས་གསལ་བསྒྲགས་གུ་ཏེ་མ་ཞུ་ཟེར་ཞུ་ནི་ལགས། དེ་ཡང་ང་བཅས་ར་ཏེ་བཙག་འཐུ་ལྷན་ཚོགས་ཀྱི་ད་འདི་ཚུ་བྱ་སྒོའི་རིམ་པ་དང་འཁྲིལ་ཏེ་གིས་སྦེ་སྒྲིག་གཞི་ཚུ་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་ནངས་པ་གནངས་ཚེ་ང་བཅས་ར་རྩོད་བསྡུར་གྱི་ལས་རིམ་ནང་ལས་ཕར་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་སྒོ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་པདྨ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད RUB IMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336 523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23276་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23276་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙེ་བི་དུ་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ད་ཨ་མ་ཐོན་པ་དེ་ལྟ་དགོ་ཤིག། ད་ཨ་མ་སྐྱིན་བྱིན་གེ་པ་དེ་ལྟ། ཨ་མ་སྐྱིན་བྱིན་གེ་ལྟ། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། ཙིམ་ཙེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟེན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་ Kuzuzangpo, a warm welcome to BBS News. I'm Samten Dolkar and these are the headlines. Dorji Lopen presides over three-day Chenrezig Drupchen at Darla Rinchen Tse Lhakhang in Chhukha. Increasing number of stroke patients at Gelephu Central Regional Referral Hospital. And National Assembly completes five-year tenure, dissolves today. The Dorji Lopen of the Central Monastic Body presided over a three-day Chenrezig Drupchen at the Darla Rinchen Tse Lhakhang in Chhukha. Hundreds of devotees attended the Drupchen that concluded today. The annual Chenrezig Drupchen was first initiated by His Holiness the Je Khenpo in 2017. Since then, it has been an annual event. འབྲུག་རྒྱལ་ཁབ་ཀྱིས་གཙོས་པའི་གི་འཛམ་གླིང་ཡོངས་ཞི་བདེ་འབྱུང་ཐབས་དང་དཔལ་མི་ The Drupchen is for the well-being and peace of all sentient beings. The Drupchen was started for the peace and prosperity of the king, country and people. This is the seventh year and Dorji Lopen is presiding over the Drupchen. We have three days Drupchen and on the fourth day we have a Tshechu. ཏེ་སྐྱབས་རྗེ་རིན་པོ་ཆེ་གི་སྐུ་ཚབ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་མཛད་གནང་སྟེ་ཡོད་ལགས། People gathered at the Drupche shared that they are blessed to be able to attend the Drupche. སེམས་དགའ་ཡི་ལགས། ད་ང་བཅས་ཨ་རྟག་ར་ད་ནཱ་འོང་ནི་སྦེ་ར་འོང་པས། We always attend the Drupchen and we are happy to come here every year. It is so good to see many programs like this. We also bring our children to such religious programs. ད་བུ་གཞི་ཐམས་ཅད་པོ་ང་བཅས་ཁྱིད་འོང་ནི་སྦེ་ར་འོང་དོ་ལགས། ཨ་ནེམ་ཅིག་འགོ་འདྲེན་འཐབ་སྦེ་ཨ་ནེམ་ཅིག་བཙུགས་གནངམ་ད་ལུ། We are so grateful for initiating such a religious program in a faraway place like this. The Chenrezig Drupchen is very auspicious and we are blessed to be here. It is difficult to even conduct a small ritual at home. We are grateful that such programs are initiated by the Tala Project. ས་ཁ་གི་སྦུབས་གྱོག་མོ་ལས་འགོ་བཟུང་སྟེ་གི་ལམ་བཟང་། The Lhakhang was damaged by an earthquake in 2011. It was rebuilt and consecrated in 2016 by His Holiness the Je Khenpo. For Kinley Dem in Phuentsholing, this is Tashi Dekar for BBS News. In a breaking news, there has been a report of a lake outburst from Thorthomitsho in Lunana in Gasa. The incident occurred at around 7:20 PM today. NCHM officials confirmed BBS that there's no casualty and it is not alarming at the moment. NCHM officials are on their way to the site. The NCHM office is closely monitoring the situation from the control room. This is a developing story and we will bring you more updates. The Gelephu Central Regional Referral Hospital started receiving an increasing number of patients suffering from stroke since last year. The hospital recorded 45 cases since October last year till date. Doctors say people are not aware of the disease and visit the hospital late. To further create awareness on the prevention of stroke and living a healthy lifestyle, the World Stroke Day was celebrated at the Regional Referral Hospital yesterday. According to the doctors from the hospital, most people who are suffering from stroke do not visit the hospital immediately. Doctors say delays in treatment might lead to death or disability. The patients were aged between 36 and 90 years, and doctors say most of the patients are elderly people. People living in rural communities do not understand the stroke disease. People with symptoms of stroke perform rituals first. So this is delaying the treatment. As soon as you show symptoms, you have to visit the hospital. In Gelephu, we have a CT machine. The stroke attacks the brain. The medication can be provided accordingly. The doctor added that the disease is caused due to unhealthy lifestyles like smoking, alcohol consumption, and unhealthy diet. However, it can be prevented by exercising regularly and eating a healthy diet. The symptoms of the disease include dizziness, frequent headache, unable to move arms and legs, and sudden difficulty in speaking or understanding. Celebration of the World Stroke Day was supported by the Health Ministry in collaboration with the Bhutan Stroke Foundation, the National Referral Hospital, and the Khesar Gyalpo University of Medical Sciences of Bhutan. For Karma Wangdi in Gelephu, Namgay Dem, BBS News. We now have in our studio the Executive Director of the Bhutan Stroke Foundation, Dawa Tshering, to talk more about the efforts the foundation takes to carry out awareness campaigns about stroke and challenges it faces. So thank you so much for joining us tonight, la. Now, this is just for Gelephu, the numbers right now. Now, generally, how is the situation when it comes to stroke patients in the country, and who are susceptible to this disease? Thank you, la, BBS, for giving me this wonderful opportunity to share my personal opinion. Stroke is, you know, one of the, I think, second leading cause of death and third leading cause of disability worldwide, where I think yearly 17 million people experience stroke in the world. In Bhutan, in our country, current scenario for stroke is like daily, I think, JD. Last year itself, there's a record, JD have recorded weekly four to five cases. This year, monthly, I think, 39 to 39, I mean, within 38 to 39, which means daily one cases. I think it's really alarming cases, I mean, like, in a small society like in Bhutan. Yeah. Yes. Now, seems like stroke is a lifestyle-related disease, yet people do not really realize what they should, and then the effect of their lifestyle to impact on such, you know, health condition. Now, so where are we going wrong exactly? According to the expertise, they say 90% of stroke is actually preventable if you reach on the time actually. I think window period, there are like 4 to 5 hours window period we have to reach. But in Bhutan, stroke itself, the topic itself is silent. I think lack of awareness. Myself, like, until 2019, until my wife succumbed to stroke, I have never heard of word of stroke. See, I think in Bhutan, in your country, there is no lack of community awareness, lack of plan and policy for stroke. Compared to other diseases like HIV, TB, malaria, we have, I mean, like, plan and policy, there are lots of, you know, but stroke is in country remain still silent. So that's why I personally, you know, felt that there are need to create lots of community awareness. So the main reason of founding this Bhutan Stroke Foundation is the, I think, main thing we would like to create awareness on prevention. Otherwise, the post care is going to be very expensive actually. Expensive and it's depressing. I think we really need to come together. This year's theme itself is "Together we can be greater than stroke." Yesterday at the national level, we have observed this World Stroke Day at Memorial Chorten, where Kathor Situ Rinpoche is conducting lifelong prayer. Ministry came together to give the public awareness from the doctors, then the student from nursing student, we have done screening, CSO like us. I think we need to together, we really need to do something. I think it's a high time. We need to do research, you know, there are lack of data also, you know, there are so many laws to do. Yes. Yeah, la. Now, when it comes to awareness, as much as the foundation, or for that matter, the health ministry itself is conducting, you know, series of awareness, but yet the numbers, as we can see, is increasing over the years. So, other than awareness, what other alternative can the foundation think of to raise awareness? Now, see, there are two factors now. Foundation alone cannot do anything. A small, just started, it's just running 3 years, where we need to collaborate lots of things. Like, main thing is the data thing, lack of data. I think we really need to work on and collaboratively with the ministry and all. Then I think we need to according the plan. You know, foundation at this early stages, I think we cannot do much, except we can create a small awareness within our ability. But the bigger thing, post care, I think now slowly we really need to prepare. From the JD medical team, they will, within the early stages, they will detect and who will take care of. I think foundation in the future need to plan in collaboration with the ministry, how do we create the post care actually? You know, I think the way forward is like society really need to think, for example, a caregiving, a lack of caregivers, after a stroke, who will take care, you know. There are lots many, I mean, way forward we are planning. I think right now we only, least thing we could do is to prevent. Prevention is better. Otherwise, the post care is going to be very expensive, a burden to the individual, burden to the society at large, burden to the country. I think health system, I think it will be, otherwise, we really need to, I mean, work together with the government and individual cannot do anything la. Yes, yes, la. Thank you so much for that insight la. Now, moving on, cardamom growers in Keptang Tsolingkhar Chiwog of Martshala Gewog in Samdrup Jongkhar are facing a bitter reality as cardamom plants are dying. Farmers are worried as the prized spice is one of the main cash crops for them. Last year, Dawa Tenzin from Tsolingkhar village earned 50,000 ngultrum from selling cardamom. However, this year, he's disheartened as his cardamom plants on 1 acre of land have succumbed to some disease. During winter, cardamom plants used to get damaged by frost and some are damaged by pests. Farmers here started planting cardamom as it fetched good prices, but it is of no use as the plants are now dying. First, the leaves started to die, and then the cardamom plants began dying. After that, the plants are unable to bear fruits. I heard cardamom is fetching 1,000 ngultrum per kilogram this time, but we don't have any cardamom to sell. Cardamom plants started to die from the leaves. Last year, nothing affected the production and I produced about 120 kilograms of cardamom. But this year, I don't think I will be able to produce much as the cardamom plants have died. Last year, I could earn 50,000 ngultrum. I won't be able to fetch that amount this year. I've not harvested the spice yet, but I think I'll be able to produce only 20 kilograms this time. According to the Gewog Agriculture Extension Officer, the cardamom plants are affected by rhizome rot. He says most of the affected villagers have brought and planted infected cardamom saplings without consulting the agriculture officer. He added that most of the cardamom fields are located far from settlements, where villagers are unable to detect the disease immediately. Meanwhile, the agriculture officer is urging villagers to consult with the agriculture officer before purchasing the saplings. For Kinley Wangchuk in Samdrup Jongkhar, Devika Pradhan for BBS News. The National Assembly dissolved today after completing its 5-year tenure. A term-end sitting in accordance with the Article 10 of the Constitution convened this afternoon. However, cabinet ministers will remain in office until His Majesty the King appoints the interim government. According to the National Assembly, the term-end sitting signifies the culmination of the 5-year tenure of the incumbent National Assembly of the Third Parliament of Bhutan. The term-end sitting was attended by MPs and members from the Central Monastic Body. During the sitting, the Speaker read out the term-end order of the Third Parliament and signed on it. གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འགན་ཁུར་ཏེ་ད་གོ་སྐབས་སྦོམ་ཅིག་ར་ཨིན་པས་ལགས། ད་ཨ་ནི་ང་རའི་ཧོངས་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཕྱིད་ཞུ་ཡི། I am content. It was a big opportunity and I served with all my dedication. It was a great opportunity and experience for me. I gained experience on planning laws and policies for the country. གནམ་མེད་ས་མེད་ཀྱི་ཏེ་ཉམས་མྱོང་སྦོམ་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གསུམ་པ་གི་ཏེ་མཇུག་བསྡུ་ཨིན་པས་ལགས་ད་རེས། ཏེ་ཨ་ནི་སྦེ་འབདཝ་ད་ལུ་ With the end of the third government, I must say I have mixed feelings. Nevertheless, I think it is something to be happy about since we could do something that benefits the citizens and the country. During the past 5 years, we were able to understand the difficulties that our people are facing. མི་སེར་ཆ་མཉམ་གྱི་དཀའ་སྡུག་དང་དཀའ་ངལ་སྐྱིད་སྡུག་འདི་ཚུ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། The Speaker and the members concluded their 5-year term with offerings of Shapten and Tashi Moenlam. According to the Constitution, whenever the National Assembly dissolves, the Druk Gyalpo shall appoint an interim government to function for a period which shall not exceed 90 days to enable the Election Commission to hold free and fair elections. The interim government shall consist of a chief advisor and other advisors appointed by the Druk Gyalpo within 15 days after the dissolution of the National Assembly. The Constitution further states that the Chief Justice of Bhutan shall be appointed as the chief advisor. Upon the appointment of the interim government, the Prime Minister and the ministers who were in office immediately before the National Assembly was dissolved shall resign from office. This is Deki Lhazom for BBS News. The Druk Phuensum Tshogpa declared its final candidate for the upcoming National Assembly elections in the capital today. Tsedrup Dorji will represent the party from the Shompangkha constituency in Sarpang. He is from Dekiling village. The 31-year-old holds a Bachelor of Arts in Political Science and Sociology from the Royal Thimphu College. Before joining the party, he founded the Youth Advocacy Network and also worked in various capacities in the civil society for 3 years. The DPT has declared 36 new candidates. According to the party, the remaining 11 will be the existing members of parliament who end their term today. Opposition MPs from the Kanglung Samkhar Ujarong and Wamrong constituencies in Trashigang and Bumdeling Jamkhar constituency in Trashiyangtse will not recontest. Now, in an international news, at least 13 people have died and about 50 injured after two passenger trains collided in southern India. The incident happened in Vizianagaram district of Andhra Pradesh state yesterday evening. According to media reports, a rescue operation was launched and hundreds of emergency workers were at the site to clear the wreckage. According to media reports, a preliminary investigation has found that a human error had led to the collision. Prime Minister Narendra Modi expressed his condolences and said he was in touch with the railways minister. According to the news agency Reuters, the accident occurred when the Visakhapatnam Rayagada passenger train stopped because of a break in an overhead cable and the Visakhapatnam Palasa Express service train rammed into it from the rear, derailing two carriages of the stationary train. Hundreds of ambulances, doctors, nurses, and rescue personnel were sent to the scene to rescue passengers and pull out bodies. The Chief Public Relations Officer of the East Coast Railway said 33 trains have been cancelled and 22 others have been diverted following the accident. Railway officials expect the affected track to be cleared for traffic to resume by today evening. India has the largest train networks in the world, with millions of passengers using it daily, but a lot of the railway infrastructure needs improving. Sunday's accident comes just months after a devastating crash involving three trains killed 292 people and injured thousands more in the eastern state of Odisha. This is Deki Lhazom for BBS News. A recap of the headlines. Dorji Lopen presides over three-day Chenrezig Drupchen at Darla Rinchen Tse Lhakhang in Chukha. Increasing number of stroke patients at Gelephu Central Regional Referral Hospital. And National Assembly completes five-year tenure, dissolves today. In weather updates from the NCHM, the next three days will be partly cloudy over the country with light rain towards evening and night hours at isolated places of the northern region. And that's all we have for today. Thanks for watching. Also read our stories on bbs.bt and on other socials. Thanks and goodbye. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 PM. For more details, please call 02336454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 AM. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02-322-600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 PM. For more details, please call 02336454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 AM. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sung Chi Tang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Nga Lu Sung Chi Tang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Tangshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo and a warm welcome. This is Tashi Yangden. Today we have with us the Singaporean ambassador to Bhutan, Mr. Simon Wong. Ambassador Wong is currently on a representational visit to Bhutan. I'd like to welcome Your Excellency to today's program. Thank you. Your Excellency, as far as the diplomatic relations between Singapore and Bhutan goes, we've come a long way since 2002. So, what do you have to say about the current bilateral relationship between Singapore and Bhutan? First of all, I want to send my greetings to all the audience out in BBS. A very good evening. Thank you very much for allowing me to speak directly to the people of Bhutan. Last year we celebrated our 20th anniversary of our bilateral relations. We are very, very happy that in the early years, Bhutan picked Singapore as an important partner for collaboration. And since these 20 years, our relations have grown from strength to strength, and we are involved in many key sectors of development in Bhutan, namely skilling, healthcare, technical assistance, logistics, and now, this time round when we visit Bhutan, we are going to sign three MOUs, one on carbon trading, the second is on transport, and the last being nursing scholarships and manpower training. Thank you, Your Excellency. Your Excellency, you mentioned about the signing of a memorandum of understanding between Bhutan and Singapore on collaboration on carbon credit. So please shed some light on the signing of this MOU. This is a new age agreement based on the Article 6.2 of the Paris Accord under COPs. Climate change, I think, impacts on all countries. Our Mother Earth needs to be rescued. And it is incumbent on countries such as Bhutan and Singapore, small ones but dedicated to environment protection, to work together. This MOU is just the beginning. We are hoping to conclude an implementation MOU in perhaps in 6 months' time. And with this stage two implementation agreement, we want to focus on key areas of collaboration, be it on the blockchain, on the technical aspect of carbon trading, be it on looking at forestation, how to better use of forest to make it greener and more productive. And the third area that we can really look at is the training of green officials who are able to become very, very forward-looking in tackling climate change. Thank you, Your Excellency. As Your Excellency mentioned, tackling climate change. So Bhutan and Singapore currently face this impeding challenge and issue of climate change and environment sustainability. So are there any prospects where Bhutan and Singapore could possibly collaborate and address climate change whilst also achieving green initiatives? I think climate change in itself cannot be solved by individual countries by themselves. Countries who are pro-Earth needs to band together. We hope that through this MOU signed between Singapore and Bhutan, become a pathfinder for other countries to join in and look at this new model of growth. Bhutan is a shining example of how environment are protected. You are the only few country in the world that is carbon negative. And we are happy that Bhutan picked Singapore as the first country to collaborate on carbon trading. Your Excellency, Bhutan and Singapore will also be signing another memorandum of understanding on aircraft accident and incident investigation. Yes. Please tell me what the signing of this MOU entails. This is an important first step in the internationalization of Bhutan airports. You have a very lovely, internationally renowned Paro Airport, and you're going to build another international airport down south in Gelephu. In order to attract more tourists around the world and be a responsible member of the IATA, Bhutan needs to have a standard operating procedure on reporting on incident and accident. So Singapore, being at the forefront and the aviation hub, we are here to collaborate and advise Bhutan in this endeavor. Your Excellency, Singapore is renowned for its excellent education system. So, are there any specific initiatives where Bhutanese students or researchers could possibly either work or study in Singapore? As a whole, we find Bhutanese students to be highly intelligent, very, very hardworking, very, very motivated. We have in total trained about 1,300 Bhutanese students and professionals in Singapore in all fields, be it on logistics, be it on IT. We are now going to progress in the training of students in the health sector. Tomorrow, we will witness the signing of a agreement that we have with more than 60 students that we will spend 3 years under scholarship to become good nurses. We also have training on aviation too. We have so far trained about over 200 aviation experts in Singapore. So this is really ongoing process. I feel that because our cultures are very similar, Bhutanese students more or less do not have difficulty immersing in our culture. Your Excellency, Singapore has a major hub of investment and trade in Southeast Asia. So how can Bhutanese entrepreneurs and businesses benefit from Singapore's economic system? Are there any specific collaboration? Are there any specific initiatives that facilitates such collaboration? I think Bhutan is now at the crossroad because by the end of this year, you will graduate from a LDC to a low middle income country. And Bhutan will probably accede to the WTO very, very soon. And as a result of that, there are many opportunities both within Bhutan and in my neighborhood, Southeast Asia. Singapore has always been a hub for gathering finances and also a market to Southeast Asia and beyond. Singapore has 26 free trade agreements with countries all over the world. So, Bhutanese entrepreneurs who work from Singapore can make use of all these FTAs to bring their products across the world. We are collaborating very, very closely with Bhutan on that. Your Excellency, as you said, since Bhutan is set to graduate from least developed country category to lower middle income country category this year, what are some of the things that we have to keep in mind as we venture on this journey? How can we do better? I think Bhutan as a whole should be proud of your achievements. I think Bhutanese people head must be held high because you are no longer a LDC and you're moving into the bigger league. There are going to be challenges along the way, and you're going to feel a lot of pressure. The geopolitical situation around the world is not in favor for small countries. So I think Bhutanese especially the young people of Bhutan, needs to dig deep in order to bring yourself to middle income. And Singapore is here to walk the journey together with our Bhutanese friends. Singapore is also known as a global hub for technology and innovation. So since Bhutan is going through this major transformation phase at the moment, are there any prospects where Singapore can assist Bhutan in terms of AI, in terms of technology in this digital age? I think the government of Bhutan and His Majesty the King has a very forward-looking plan for Bhutan, and his wish and his plans is to really push Bhutan into the forefront of technology. If you look at so many of the plans coming up on green energy, on AI, on crypto, on data storage, these are all cutting-edge technology, and Bhutanese students and engineers are going to be able to plug into the information superhighway. And there, I think, in a big way, Singapore can help in not only just training of the professionals per se, but really helping them shape policy of how to move this new age economy forward, and also to look at new investments and industries that we can bring into Bhutan. You have a key advantage, Bhutan. You are green energy plus, and your hydroelectrical power has a surplus. And with this green energy, you can do many, many value add. In particular, data storage, crypto mining, AI, because energy is plentiful and is green. And many countries all over the world likes this concept. One of the major happenings in Bhutan at the moment is the ever-rising attrition rate. So can we expect Singapore to help Bhutan in actually creating more opportunities within the country or developing certain sectors so that we can address this issue? I think two issues here. First, Bhutan being a very young nation, with very, very young people, has a lot of aspiration. You are in the process of nation building. The world is in a perfect storm of bad news. How then do we both balance the gross happiness index and the gross domestic product? These two are not mutually exclusive. I watched the movie Lunana. I have to confess to you, I cried many times. It is a hard choice between whether to serve the nation or to immigrate because of self-development. It is a very, very difficult choice, but that's where Singapore wants to collaborate with Bhutan, that the expertise and the industries can be located in Bhutan so that your talents are kept here. Your Excellency, Bhutan's tourism sector consists of Singaporean tourists. So what do Singaporeans think about Bhutan? What are some of our major attraction sites for the Singaporeans? I must tell you, Bhutan is the dream place to visit. And many Singaporeans have chartered airplanes to just visit Bhutan. It is on the highest of bucket lists. And this is even more so post-COVID, because people want to find greenery, inculcate their spiritual nature, and also to enjoy life not in a bustling city. So the vision for Singapore tourists visiting Bhutan is very, very strong. This is despite the fact that there is a tourist tax of 200 US dollars per day per person. There are no change. I don't see any drop-off of Singaporeans. In fact, it's a bigger plus for us because Singaporeans feel that in order for them to reach heaven, it is good that we are at the forefront, and for people who can afford it, they feel very, very blessed to be here. Your Excellency, Bhutanese also ardently admire how efficient and how clean Singaporeans are. Your Excellency, since we're actually running out of time, I'll chip in one last question. Sure. As the Singaporean ambassador to Bhutan, what are some of your personal goals and aspirations so as to strengthen the already existent relationship between Bhutan and Singapore? Are there any specific initiatives or specific projects that you'd like to prioritize during your tenure? You spoke about Singapore's efficiency. Every time I visit Bhutan, I will have a follow-up chat on the last conversation, and I try to meet most of them. When I presented my credentials in October last year, I had eight items on my follow-up chart. And this time round, 6, 7 months later, I could deliver seven of them. I'm just missing one. And this time round, coming to Bhutan and speaking to all the stakeholders, I've added another four. I'm going to pursue them, and I'm going to pursue them very efficiently. And my job as the ambassador to Bhutan, I will not let the ball drop. And I'm going to meet head on with all the new cooperation pillars that we have put forth. Thank you, Your Excellency. That was the Singaporean ambassador to Bhutan, Mr. Simon Wong. I'd like to thank Your Excellency once again for your willingness to share your insight with us and for your time. In today's program, we covered the current bilateral relationship between Singapore and Bhutan, possible aspects of collaboration between the two countries, and Singapore's continued assistance to Bhutan in its development. That's it for today. Thank you for joining us. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 PM. For more details, please call 02336454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 AM. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUB IMS https://ims.rub.edu.bt within 8th of November 2023 before 5 PM. For more details, please call 02336454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 AM. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo, a warm welcome to BBS News. I'm Samten Dolkar and these are the headlines. Dorji Lopen presides over three-day Chenrezig Drupche at Darla Rinchen Tse Lhakhang in Chukha. Increasing number of stroke patients at Gelephu Central Regional Referral Hospital. And National Assembly completes five-year tenure, dissolves today. The Dorji Lopen of the Central Monastic Body presided over a three-day Chenrezig Drupche at the Darla Rinchen Tse Lhakhang in Chukha. Hundreds of devotees attended the Drupche that concluded today. The annual Chenrezig Drupche was first initiated by His Holiness the Je Khenpo in 2017. Since then, it has been an annual event. འབྲུག་རྒྱལ་ཁབ་ཀྱིས་གཙོས་པའི་གི་འཛམ་གླིང་ཡོངས་ཞི་བདེ་འབྱུང་ཐབས་དང་། The Drupchen is for the well-being and peace of all sentient beings. The Drupchen was started for the peace and prosperity of the king, country and people. This is the seventh year and Dorji Lopen is presiding over the Drupchen. We have 3 days Drupchen and on the fourth day we have a Tshechu. ཏེ་སྐྱབས་རྗེ་རིན་པོ་ཆེ་གི་སྐུ་ཚབ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་མཛད་གནང་སྟེ་ཡོད་ལགས། People gathered at the Drupche shared that they are blessed to be able to attend the Drupche. སེམས་དགའ་ཡི་ལགས། ད་ང་བཅས་ཨ་རྟག་ར་ད་ནཱ་འོང་ནི་སྦེ་ར་འོང་པས། We always attend the Drupchen and we are happy to come here every year. It is so good to see many programs like this. We also bring our children to such religious programs. ད་བུ་གཞི་ཐམས་ཅད་བུ་ང་བཅས་ཁྱིད་འོང་ནི་སྦེ་ར་འོང་དོ་ལགས། ཨ་ནེམ་ཅིག་འགོ་འདྲེན་འཐབ་སྦེ་ཨ་ནེམ་ཅིག་བཙུགས་གནངམ་ད་ལུ། We are so grateful for initiating such a religious program in a faraway place like this. The Chenrezig Drupchen is very auspicious and we are blessed to be here. It is difficult to even conduct a small ritual at home. We are grateful that such programs are initiated by the Tala Project. ས་ཁ་གི་སྦུབས་ཇོ་མོ་ལས་འགོ་བཟུང་སྟེ་གི་ལམ་བཟང་། The Lhakhang was damaged by an earthquake in 2011. It was rebuilt and consecrated in 2016 by His Holiness the Je Khenpo. For Kinley Dem in Phuentsholing, this is Tashi Dekar for BBS News. In a breaking news, there has been a report of a lake outburst from Thorthomitso in Lunana in Gasa. The incident occurred at around 7:20 PM today. NCHM officials confirmed BBS that there is no casualty and it is not alarming at the moment. NCHM officials are on their way to the site. The NCHM office is closely monitoring the situation from the control room. This is a developing story and we will bring you more updates. The Gelephu Central Regional Referral Hospital started receiving an increasing number of patients suffering from stroke since last year. The hospital recorded 45 cases since October last year till date. Doctors say people are not aware of the disease and visit the hospital late. To further create awareness on the prevention of stroke and living a healthy lifestyle, the World Stroke Day was celebrated at the Regional Referral Hospital yesterday. According to the doctors from the hospital, most people who are suffering from stroke do not visit the hospital immediately. Doctors say delays in treatment might lead to death or disability. The patients were aged between 36 and 90 years, and doctors say most of the patients are elderly people. People living in rural communities do not understand the stroke disease. People with symptoms of stroke perform rituals first. So this is delaying the treatment. As soon as you show symptoms, you have to visit the hospital. In Gelephu, we have a CT machine. The stroke attacks the brain. The medication can be provided accordingly. The doctor added that the disease is caused due to unhealthy lifestyles like smoking, alcohol consumption, and unhealthy diet. However, it can be prevented by exercising regularly and eating a healthy diet. The symptoms of the disease include dizziness, frequent headache, unable to move arms and legs, and sudden difficulty in speaking or understanding. Celebration of the World Stroke Day was supported by the Health Ministry in collaboration with the Bhutan Stroke Foundation, the National Referral Hospital, and the Khesar Gyalpo University of Medical Sciences of Bhutan. For Karma Wangdi in Gelephu, Namgay Dem, BBS News. We now have in our studio the Executive Director of the Bhutan Stroke Foundation, Dawa Tshering, to talk more about the efforts the foundation takes to carry out awareness campaigns about stroke and challenges it faces. Thank you so much for joining us tonight, la. Now, this is just for Gelephu, the numbers right now. Now, generally, how is the situation when it comes to stroke patients in the country, and who are susceptible to this disease? Thank you, la, BBS, for giving me this wonderful opportunity to share my personal opinion. Stroke is one of the, I think, second leading cause of death and third leading cause of disability worldwide, where I think yearly 17 million people experience stroke in the world. In Bhutan, in our country, current scenario for stroke is like daily, I think, JD, last year itself, there's a record, JD have recorded weekly four to five cases. This year, monthly, I think, 39 to 39, I mean, within 38 to 39, which means daily one cases. I think it's really alarming cases, I mean, like, in a small society like in Bhutan. Yeah. Yes. Now, seems like stroke is a lifestyle-related disease, yet people do not really realize what they should, and then the effect of their lifestyle to impact on such, you know, health condition. Now, so where are we going wrong exactly? According to the expertise, they say 90% of stroke is actually preventable if you reach on the time actually. I think window period, there are like 4 to 5 hours window period we have to reach. But in Bhutan, stroke itself, the topic itself is silent. I think lack of awareness. Myself, like, until 2019, until my wife succumbed to stroke, I have never heard of word of stroke. See, I think in Bhutan, in your country, there is no lack of community awareness, lack of plan and policy for stroke. Compared to other diseases like HIV, TB, malaria, we have, I mean, like, plan and policy, there are lots of, you know, but stroke is in country remain still silent. So that's why I personally, you know, felt that there are need to create lots of community awareness. So the main reason of founding this Bhutan Stroke Foundation is the, I think, main thing we would like to create awareness on prevention. Otherwise, the post care is going to be very expensive actually. Expensive and it's depressing. I think we really need to come together. This year's theme itself is "Together we can be greater than stroke." Yesterday at the national level, we have observed this World Stroke Day at Memorial Chorten, where Kathor Situ Rinpoche is conducting lifelong prayer. Ministry came together to give the public awareness from the doctors, then the student from nursing student, we have done screening, CSO like us. I think we need to together, we really need to do something. I think it's a high time. We need to do research, you know, there are lack of data also, you know, there are so many laws to do. Yes. Yeah, la. Now, when it comes to awareness, as much as the foundation, or for that matter, the health ministry itself is conducting, you know, series of awareness, but yet the numbers, as we can see, is increasing over the years. So, other than awareness, what other alternative can the foundation think of to raise awareness? Now, see, there are two factors now. Foundation alone cannot do anything. A small, just started, it's just running 3 years, where we need to collaborate lots of things. Like, main thing is the data thing, lack of data. I think we really need to work on and collaboratively with the ministry and all. Then I think we need to according the plan. You know, foundation at this early stages, I think we cannot do much, except we can create a small awareness within our ability. But the bigger thing, post care, I think now slowly we really need to prepare. From the JD medical team, they will, within the early stages, they will detect and who will take care of. I think foundation in the future need to plan in collaboration with the ministry, how do we create the post care actually? You know, I think the way forward is like society really need to think, for example, a caregiving, a lack of caregivers, after a stroke, who will take care, you know. There are lots many, I mean, way forward we are planning. I think right now we only, least thing we could do is to prevent. Prevention is better. Otherwise, the post care is going to be very expensive, a burden to the individual, burden to the society at large. burden to the country. I think health system, I think it will be, otherwise, we really need to, I mean, work together with the government, and individual cannot do anything la. Yes, yes, la. Thank you so much for that insight la. Now, moving on, cardamom growers in Keptang Tsolingkhar Chiwog of Martshala Gewog in Samdrup Jongkhar are facing a bitter reality as cardamom plants are dying. Farmers are worried as the prized spice is one of the main cash crops for them. Last year, Dawa Tenzin from Tsolingkhar village earned 50,000 ngultrum from selling cardamom. However, this year, he's disheartened as his cardamom plants on 1 acre of land have succumbed to some disease. During winter, cardamom plants used to get damaged by frost and some are damaged by pests. Farmers here started planting cardamom as it fetched good prices, but it is of no use as the plants are now dying. First, the leaves started to die, and then the cardamom plants began dying. After that, the plants are unable to bear fruits. I heard cardamom is fetching 1,000 ngultrum per kilogram this time, but we don't have any cardamom to sell. Cardamom plants started to die from the leaves. Last year, nothing affected the production and I produced about 120 kilograms of cardamom. But this year, I don't think I will be able to produce much as the cardamom plants have died. Last year, I could earn 50,000 ngultrum. I won't be able to fetch that amount this year. I've not harvested the spice yet, but I think I'll be able to produce only 20 kilograms this time. According to the Gewog Agriculture Extension Officer, the cardamom plants are affected by rhizome rot. He says most of the affected villagers have brought and planted infected cardamom saplings without consulting the agriculture officer. He added that most of the cardamom fields are located far from settlements, where villagers are unable to detect the disease immediately. Meanwhile, the agriculture officer is urging villagers to consult with the agriculture officer before purchasing the saplings. For Kinley Wangchuk in Samdrup Jongkhar, Devika Pradhan for BBS News. The National Assembly dissolved today after completing its 5-year tenure. A term-end sitting in accordance with the Article 10 of the Constitution convened this afternoon. However, cabinet ministers will remain in office until His Majesty the King appoints the interim government. According to the National Assembly, the term-end sitting signifies the culmination of the 5-year tenure of the incumbent National Assembly of the Third Parliament of Bhutan. The term-end sitting was attended by MPs and members from the Central Monastic Body. During the sitting, the Speaker read out the term-end order of the Third Parliament and signed on it. གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འགན་ཁུར་ཏེ་ད་གོ་སྐབས་སྦོམ་ཅིག་ར་ཨིན་པས་ལགས། ད་ཨ་ནི་ང་རའི་ཧོངས་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཕྱིད་ཞུ་ཡི། I am content. It was a big opportunity and I served with all my dedication. It was a great opportunity and experience for me. I gained experience on planning, laws and policies for the country. གནམ་མེད་ས་མེད་ཀྱི་ཏེ་ཉམས་མྱོང་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གསུམ་པ་གི་ཏེ་མཇུག་བསྡུ་ཨིན་པས་ལགས་ད་རེས། ཏེ་ཨ་ནི་སྦེ་འབདཝ་ད་ལུ་ With the end of the third government, I must say I have mixed feelings. Nevertheless, I think it is something to be happy about since we could do something that benefits the citizens and the country. During the past 5 years, we were able to understand the difficulties that our people are facing. མི་སེར་ཆ་མཉམ་གྱི་དཀའ་སྡུག་དང་དཀའ་ངལ་སྐྱིད་སྡུག་འདི་ཚུ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། The Speaker and the members concluded their 5-year term with offerings of Shabten and Tashi Moenlam. According to the Constitution, whenever the National Assembly dissolves, the Druk Gyalpo shall appoint an interim government to function for a period which shall not exceed 90 days to enable the Election Commission to hold free and fair elections. The interim government shall consist of a chief advisor and other advisors appointed by the Druk Gyalpo within 15 days after the dissolution of the National Assembly. The Constitution further states that the Chief Justice of Bhutan shall be appointed as the chief advisor. Upon the appointment of the interim government, the Prime Minister and the ministers who were in office immediately before the National Assembly was dissolved shall resign from office. This is Deki Lhazom for BBS News. The Druk Phuensum Tshogpa declared its final candidate for the upcoming National Assembly elections in the capital today. Tsedrup Dorji will represent the party from the Shompangkha constituency in Sarpang. He is from Dekiling village. The 31-year-old holds a Bachelor of Arts in Political Science and Sociology from the Royal Thimphu College. Before joining the party, he founded the Youth Advocacy Network and also worked in various capacities in the civil society for 3 years. The DPT has declared 36 new candidates. According to the party, the remaining 11 will be the existing members of parliament who end their term today. Opposition MPs from the Kanglung Samkhar Ujarong and Wamrong constituencies in Trashigang and Bumdeling Jamkhar constituency in Trashiyangtse will not recontest. Now, in an international news, at least 13 people have died and about 50 injured after two passenger trains collided in southern India. The incident happened in Vizianagaram district of Andhra Pradesh state yesterday evening. According to media reports, a rescue operation was launched and hundreds of emergency workers were at the site to clear the wreckage. According to media reports, a preliminary investigation has found that a human error had led to the collision. Prime Minister Narendra Modi expressed his condolences and said he was in touch with the railways minister. According to the news agency Reuters, the accident occurred when the Visakhapatnam Rayagada passenger train stopped because of a break in an overhead cable and the Visakhapatnam Palasa Express service train rammed into it from the rear, derailing two carriages of the stationary train. Hundreds of ambulances, doctors, nurses, and rescue personnel were sent to the scene to rescue passengers and pull out bodies. The Chief Public Relations Officer of the East Coast Railway said 33 trains have been cancelled and 22 others have been diverted following the accident. Railway officials expect the affected track to be cleared for traffic to resume by today evening. India has the largest train networks in the world, with millions of passengers using it daily, but a lot of the railway infrastructure needs improving. Sunday's accident comes just months after a devastating crash involving three trains killed 292 people and injured thousands more in the eastern state of Odisha. This is Deki Lhazom for BBS News. A recap of the headlines. Dorji Lopen presides over three-day Chenrezig Drupchen at Darla Rinchen Tse Lhakhang in Chukha. Increasing number of stroke patients at Gelephu Central Regional Referral Hospital. And National Assembly completes five-year tenure, dissolves today. In weather updates from the NCHM, the next 3 days will be partly cloudy over the country with light rain towards evening and night hours at isolated places of the northern region. And that's all we have for today. Thanks for watching. Also read our stories on bbs.bt and on other socials. Thanks and goodbye. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 p.m. For more details, please call 02 3366 36454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sung Chi Tang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Nga Lu Sung Chi Tang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Pangshengla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 PM. For more details, please call 02336454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 AM. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitam. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo and a warm welcome. This is Tashi Yangden. Today we have with us the Singaporean ambassador to Bhutan, Mr. Simon Wong. Ambassador Wong is currently on a representational visit to Bhutan. I'd like to welcome Your Excellency to today's program. Thank you. Your Excellency, as far as the diplomatic relations between Singapore and Bhutan goes, we've come a long way since 2002. So, what do you have to say about the current bilateral relationship between Singapore and Bhutan? First of all, I want to send my greetings to all the audience out in BBS. A very good evening. Thank you very much for allowing me to speak directly to the people of Bhutan. Last year we celebrated our 20th anniversary of our bilateral relations. We are very, very happy that in the early years, Bhutan picked Singapore as an important partner for collaboration. And since these 20 years, our relations have grown from strength to strength, and we are involved in many key sectors of development in Bhutan, namely skilling, healthcare, technical assistance, logistics, and now, this time round when we visit Bhutan, we are going to sign three MOUs, one on carbon trading, the second is on transport, and the last being nursing scholarships and manpower training. Thank you, Your Excellency. Your Excellency, you mentioned about the signing of a memorandum of understanding between Bhutan and Singapore on collaboration on carbon credit. So please shed some light on the signing of this MOU. This is a new age agreement based on the Article 6.2 of the Paris Accord under COPs. Climate change, I think, impacts on all countries. Our Mother Earth needs to be rescued. And it is incumbent on countries such as Bhutan and Singapore, small ones but dedicated to environment protection, to work together. This MOU is just the beginning. We are hoping to conclude an implementation MOU perhaps in 6 months' time. And with this stage two implementation agreement, we want to focus on key areas of collaboration, be it on the blockchain, on the technical aspect of carbon trading, be it on looking at forestation, how to better use of forest to make it greener and more productive. And the third area that we can really look at is the training of green officials who are able to become very, very forward-looking in tackling climate change. Thank you, Your Excellency. As Your Excellency mentioned, tackling climate change. So Bhutan and Singapore currently face this impeding challenge and issue of climate change and environment sustainability. So are there any prospects where Bhutan and Singapore could possibly collaborate and address climate change whilst also achieving green initiatives? I think climate change in itself cannot be solved by individual countries by themselves. Countries who are pro-earth needs to band together. We hope that through this MOU signed between Singapore and Bhutan, become a pathfinder for other countries to join in and look at this new model of growth. Bhutan is a shining example of how environment are protected. You are the only few country in the world that is carbon negative, and we are happy that Bhutan picked Singapore as the first country to collaborate on carbon trading. Your Excellency, Bhutan and Singapore will also be signing another memorandum of understanding on aircraft accident and incident investigation. Yes. Please tell me what the signing of this MOU entails. This is an important first step in the internationalization of Bhutan airports. You have a very lovely, internationally renowned Paro Airport, and you're going to build another international airport down south in Gelephu. In order to attract more tourists around the world and be a responsible member of the IATA, Bhutan needs to have a standard operating procedure on reporting on incident and accident. So Singapore, being at the forefront and the aviation hub, we are here to collaborate and advise Bhutan in this endeavor. Your Excellency, Singapore is renowned for its excellent education system. So, are there any specific initiatives where Bhutanese students or researchers could possibly either work or study in Singapore? As a whole, we find Bhutanese students to be highly intelligent, very, very hardworking, very, very motivated. We have in total trained about 1,300 Bhutanese students and professionals in Singapore in all fields, be it on logistics, be it on IT. We are now going to progress in the training of students in the health sector. Tomorrow, we will witness the signing of a agreement that we have with more than 60 students that we will spend 3 years under scholarship to become good nurses. We also have training on aviation too. We have so far trained about over 200 aviation experts in Singapore. So this is really ongoing, an ongoing process. I feel that because our cultures are very similar, Bhutanese students more or less do not have difficulty immersing in our culture. Your Excellency, Singapore has a major hub of investment and trade in Southeast Asia. So how can Bhutanese entrepreneurs and businesses benefit from Singapore's economic system? Are there any specific collaboration? Are there any specific initiatives that facilitates such collaboration? I think Bhutan is now at the crossroad because by the end of this year, you will graduate from a LDC to a low middle income country. And Bhutan will probably accede to the WTO very, very soon. And as a result of that, there are many opportunities both within Bhutan and in my neighborhood, Southeast Asia. Singapore has always been a hub for gathering finances and also a market to Southeast Asia and beyond. Singapore has 26 free trade agreements with countries all over the world. So, Bhutanese entrepreneurs who work from Singapore can make use of all these FTAs to bring their products across the world. We are collaborating very, very closely with Bhutan on that. Your Excellency, as you said, since Bhutan is set to graduate from least developed country category to lower middle income country category this year, what are some of the things that we have to keep in mind as we venture on this journey? How can we do better? I think Bhutan as a whole should be proud of your achievements. I think Bhutanese people head must be held high because you are no longer a LDC and you're moving into the bigger league, there are going to be challenges along the way and you're going to feel a lot of pressure. The geopolitical situation around the world is not in favor for small countries. So I think Bhutanese, especially the young people of Bhutan, needs to dig deep in order to bring yourself to middle income. And Singapore is here to walk the journey together with our Bhutanese friends. Singapore is also known as a global hub for technology and innovation. So since Bhutan is going through this major transformation phase at the moment, are there any prospects where Singapore can assist Bhutan in terms of AI, in terms of technology in this digital age? I think the government of Bhutan and His Majesty the King has a very forward-looking plan for Bhutan, and his wish and his plans is to really push Bhutan into the forefront of technology. If you look at so many of the plans coming up on green energy, on AI, on crypto, on data storage, these are all cutting-edge technology. And Bhutanese students and engineers are going to be able to plug into the information superhighway. And there, I think, in a big way, Singapore can help in not only just training of the professionals per se, but really helping them shape policy of how to move this new age economy forward, and also to look at new investments and industries that we can bring into Bhutan. You have a key advantage, Bhutan. You are green energy plus, and your hydroelectrical power has a surplus. And with this green energy, you can do many, many value add. In particular, data storage, crypto mining, AI, because energy is plentiful and is green. And many countries all over the world likes this concept. One of the major happenings in Bhutan at the moment is the ever-rising attrition rate. So can we expect Singapore to help Bhutan in actually creating more opportunities within the country or developing certain sectors so that we can address this issue? I think two issues here. First, Bhutan being a very young nation, with very, very young people, has a lot of aspiration. You are in the process of nation building. The world is in a perfect storm of bad news. How then do we both balance the gross happiness index and the gross domestic product? These two are not mutually exclusive. I watched the movie Lunana. I have to confess to you, I cried many times. It is a hard choice between whether to serve the nation or to immigrate because of self-development. It is a very, very difficult choice, but that's where Singapore wants to collaborate with Bhutan, that the expertise and the industries can be located in Bhutan so that your talents are kept here. Your Excellency, Bhutan's tourism sector consists of Singaporean tourists. So what do Singaporeans think about Bhutan? What are some of our major attraction sites for the Singaporeans? I must tell you, Bhutan is the dream place to visit. And many Singaporeans have chartered airplanes to just visit Bhutan. It is on the highest of bucket lists. And this is even so, even more so post-COVID, because people want to find greenery, inculcate their spiritual nature, and also to enjoy life not in a bustling city. So the vision for Singapore tourists visiting Bhutan is very, very strong. This is despite the fact that there is a tourist tax of 200 US dollars per day per person. There are no change. I don't see any drop off of Singaporeans. In fact, is a bigger plus for us because Singaporeans feel that in order for them to reach heaven, it is good that we are at the forefront, and for people who can afford it, they feel very, very blessed to be here. Your Excellency, Bhutanese also ardently admire how efficient and how clean Singaporeans are. Your Excellency, since we're actually running out of time, I'll chip in one last question. Sure. As the Singaporean ambassador to Bhutan, what are some of your personal goals and aspirations so as to strengthen the already existent relationship between Bhutan and Singapore? Are there any specific initiatives or specific projects that you'd like to prioritize during your tenure? You spoke about Singapore's efficiency. Every time I visit Bhutan, I will have a follow-up chat on the last conversation, and I try to meet most of them. When I presented my credentials in October last year, I had eight items on my follow-up chat. And this time round, 6, 7 months later, I could deliver seven of them. I'm just missing one. And this time round, coming to Bhutan and speaking to all the stakeholders, I've added another four. I'm going to pursue them, and I'm going to pursue them very efficiently. And my job as the ambassador to Bhutan, I will not let the ball drop. And I'm going to meet head on with all the new cooperation pillars that we have put forth. Thank you, Your Excellency. That was the Singaporean ambassador to Bhutan, Mr. Simon Wong. I'd like to thank Your Excellency once again for your willingness to share your insight with us and for your time. In today's program, we covered the current bilateral relationship between Singapore and Bhutan, possible aspects of collaboration between the two countries, and Singapore's continued assistance to Bhutan in its development. That's it for today. Thank you for joining us. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 p.m. For more details, please call 02-336454 or 336523, or you may log on to www.rub.edu.bt. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02-322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02-322600 during office hours, or you may log on to www.bbs.bt. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.